ཡ་ད་ང་བཅས་ར་ལྷོ་ཕྱོགས་ཙན་དན་བཀོད་པའི་གི་ལྗོངས་ཀྱི་མེ་ཏོག་གང་ལ་ཕོག་པའི་གི་ལྷ་སྐལ་རིགས་ཀྱི་བདག་པོ་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་རྒྱ་མཚོ་གི་སྙིང་པོ་མར་ཞུ་ཡི་གི་སྐབས་འདི་ལུ་ད་ད་རིས་ཀྱི་སྐབས་སུ་བབ་པ་ད་དེ་ཚེ་གི་འཕྲོ་མཐུད་ལ་ཏེ་མ་གཞི་གི་དེ་ནང་ལུ་རྣམ་ཐར་དེ་ནང་ལུ་ཏེ་ཐོག་མར་རྒྱལ་བ་གླིང་བཞི་ཕུན་སུམ་ཚོགས་པའི་གི་འཁྲུངས་རབས། བར་དུ་རྒྱལ་བ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གི་མཛད་རྣམ་དངོས། ཏེ་ཐ་མ་རྒྱལ་བ་མཇུག་གི་དོན་དང་བཅས་པ་སྦེ་གསུམ་ཡོད་པའི་གི་ནང་ཚན་ལུ་ཏེ་ད་ཐོག་མར་རྒྱལ་བ་འདི་ཏེ་གང་ལ་གང་འཚམ་ཅིག་ཏེ་ཞུ་ཚར་ཡི་ལགས། ཏེ་མ་གཞི་གི་ཐོག་མར་རྒྱལ་བ་ནང་ལུ་ར་ཏེ་ཕར་རྒྱས་བཤད་སྦེ་འགྱོ་བ་ཅིན་ཏེ་ཡར་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ལས་ཀྱི་འགོ་བཙུགས་ཏེ་གི་སྦེ་ཏེ་ནཱ་ལས་མར་རྣམ་ཐར་རྒྱས་བཤད་སྦེ་འགྱོ་བ་ཅིན་ཏེ་ཡུདཔ་ཅིག་ལོ་སྦེ་འགོར་ནི་མས་ཟེར་ཞུ་ནི། ཏེ་ཨིན་རུང་ད་དུས་ཚོད་དང་འཁྲིལ་ཏེ་གི་སྦེ་ཏེ་ད་ཉེ་བར་མཁོ་བ་འདི་ཚུ་ཚུར་བཏོན་བཏོན་སྦེ་འབདཝ་ད་ལུ་ཏེ་ཡར་ལས་མར་ཏེ་ད་གླིང་བཞི་འཁྲུངས་རབས་ཕུན་སུམ་ཚོགས་པའི་གི་རིམ་པ། བར་མའི་གི་གླིང་བཞི་ཏེ་སྐུ་གོང་མ་ཀུན་མཁྱེན་པདྨ་དཀར་པོ་གི་མཛད་འཕྲིན་དང་བཅས་པ་གང་ལ་གང་འཚམ་ཅིག་ཏེ་ད་ཞུ་ཚར་ཡི་གི་དབང་དུ་བྱས་ཏེ་གི་སྦེ་ཏེ་ད་རེས་ནངས་པ་ཏེ་སྐྱབས་མགོན་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་སྐུ་དངོས་དེ་ནང་ལུ་བོད་སྐོར་དང་ལྷོ་སྐོར་ཟེར་གཉིས་ཡོད་ལགས། ད་ཨ་ནི་སྦེ་ནང་ལས་བོད་སྐོར་འདི་ཏེ་ད་གནམ་མེད་ས་མེད་ཅིག་ད་ཡར་ལུ་དགུང་ལོ་23ཚུན་ཚོད་ཀྱི་བཞུགས་ཡང་མ་བཞུགས། ཏེ་དེ་ནང་ལུ་མང་ཆེ་བ་གསན་བཞེས་ཐོས་བསམ་སྒོམ་གསུམ་གྱི་ཏེ་ཨ་ནི་འདི་ཚུ་ཨིན་ཟེར་ཞུ་ནི། ཏེ་ང་བཅས་ར་ལྷོ་ལུངམ་འདི་ནང་ལུ་ཏེ་ཆིབས་ཁ་བསྒྱུར་ཚར་ནང་ལས་འགོ་བཙུགས་ཞིནམ་ལས་ཏེ་མཛད་པ་གི་འཕྲིན་ལས་ཏེ་འཕྲིན་ལས་རྣམ་པ་བཞིའི་སྒོ་འབུམ་ཕྲག་དུས་གཅིག་ཏུ་ཏེ་ཕྱེ་ཚུལ་འདི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨིནམ་ལས་བརྟེན་ཏེ་གི་སྦེ་ཏེ་ནཱ་གི་ལྷོ་སྐོར་འདི་ཏེ་ང་བཅས་རྣམ་ཐར་རྒྱ་མཚོ་སྙིང་པོ་ནང་ལུ་ཡང་རྒྱས་པ་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་ལྷོ་སྐོར་འདི་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་དང་པ་ག་དེ་སྦེ་བཙུགས་ཅི་ག། བར་དུ་ག་དེ་སྦེ་མཛད་ཅི་ག། ཐ་མ་ག་དེ་སྦེ་མཛད་ཅི་ག་འདི་ད་ཨ་ནཱ་མར་ཞུ་ནི་ཨིན་ལགས། ད་ད་ལྟོ་སྐབས་སུ་བབ་པ་ང་བཅས་ར་བོད་སྐོར་ནང་ལུ་ཡོད་ལགས། བོད་སྐོར་ནང་ལུ་ཏེ་སྐུ་འཁྲུངས། དེ་ལས་མཚན་གསོལ། ཏེ་དགེ་བསྙེན་གྱི་སྡོམ་པ་བཞེས། དེ་ལས་ནཱ་ལས་མར་སྐུ་ཡོན་གསན་བཞེས་འདི་ཚུ་རིམ་པ་བཞིན་དུ་མཛད་པའི་གི་སྐབས་ཨིན། ད་སྐུ་ཡོན་གསན་བཞེས་འདི་ཏེ་ད་མ་གཞི་གི་ཏེ་དགུང་ལོ་ལྔ་དང་དྲུག་ལས་ར་ཁོ་ར་ཏེ་སྐུ་ཚེ་གོང་མ་ཀུན་མཁྱེན་པདྨ་དཀར་པོ་གིས་ཏེ་སྐུ་ཡི་བག་ཆགས་སད་དེ་གི་སྦེ་ཏེ་གང་ལ་ཡང་ཐོགས་པ་མེད་པ་ཨིན་ཏེ་འབད་ས་ཅིག་རུང་ཏེ་ང་བཅས་ར་སློབ་དཔོན་མེད་པའི་གི་སློབ་མ་འདི་འཇིག་རྟེན་ནང་ལུ་ཏེ་ད་མཁས་པའི་གི་གྲངས་སུ་མི་བརྩི། དེ་ཨིནམ་ལས་བརྟེན་ཏེ་གི་སྦེ་ཏེ་སློབ་དཔོན་བསྟེན་ཏེ་གི་སྦེ་ཏེ་ད་གསན་བསམ་སྒོམ་པ་འདི་ཚུ་རིམ་པ་བཞིན་དུ་སྦེ་མར་ལས་ཡར་ཏེ་ད་ཀ་ཁ་ག་ང་སྦྱོར་ཀློག་རྩིས་བསྡུར་ལས་འགོ་བཙུགས་ཏེ་གི་སྦེ་ཏེ་ལྷབ་པའི་གི་ཚུལ་བསྟན་ཏེ་གི་སྦེ་བྱོནམ་ད་ལུ་ད་ཨ་ནི་གི་སྐབས་ལུ་ཏེ་ད་གཙོ་བོ་ཁོ་རའི་གི་རིགས་ཀྱི་བདག་པོ་ཏེ་རྩ་བའི་བླ་མ་འདི་ཏེ་ད་ཁོ་རའི་གི་མེས་པོ་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་གཙོ་བོ་བཞུགས་པའི་གི་དེ་ལས་ཡབ་བསྟན་པའི་གི་ཉི་མ། དེའི་གུ་ལུ་ཏེ་མཁས་གྲུབ་ལྷ་དབང་བློ་གྲོས། ཡོངས་འཛིན་ངག་གི་དབང་ཕྱུག་གི་ཡང་སྲིད་ཏེ་ད་སྟག་རྩེ་བ་པད་དཀར་དབང་པོ། ཏེ་ཡོངས་འཛིན་ངག་གི་དབང་ཕྱུག་ཟེར་མི་འདི་འབྲུག་ཆེན་ངག་དབང་ཆོས་རྒྱལ་ལུ་སྲས་གོང་འོག་གཉིས་ཡོད། སྲས་ཆེ་བ་ཏེ་ཁྲི་ཐོག་བསྟན་པའི་རྒྱལ་མཚན། གཅུང་གཅེན་ངག་དབང་གྲགས་པ་དང་དེ་ལས་སྲས་ཆུང་བ་ཡོངས་འཛིན་ངག་གི་དབང་ཕྱུག་ཟེར། ཏེ་ཡོངས་འཛིན་ངག་གི་དབང་ཕྱུག་ལས་དེ་ལས་ག་ཅི་ལོ་ངག་དབང་ཆོས་རྒྱལ་ཁོ་རའི་གི་ཡང་སྲིད་ཏེ་མི་ཕམ་ཆོས་ཀྱི་རྒྱལ་པོ་བྱོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཡོངས་འཛིན་ངག་གི་དབང་ཕྱུག་གི་དེ་ལུ་ཡང་སྲིད་འདི་ཏེ་སྟག་རྩེ་སྤྲུལ་སྐུ་པད་དཀར་དབང་པོ་ཟེར་མི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཏེ་ད་སྐྱབས་མགོན་གོང་མ་ངག་དབང་རྣམ་རྒྱལ་ལུ་ཏེ་ད་བླ་མ་གཙོ་བོ་འདི་ཏེ་ཡབ་མེས་མི་ཕམ་ཆོས་ཀྱི་རྒྱལ་པོ། ཡབ་བསྟན་པའི་ཉི་མ། མཁས་གྲུབ་ལྷ་དབང་བློ་གྲོས། ཏེ་དེ་ལས་ཡོངས་འཛིན་ངག་གི་དབང་ཕྱུག་གི་ད་སྤྲུལ་སྐུ་ཏེ་སྟག་རྩེ་སྤྲུལ་སྐུ་པད་དཀར་དབང་པོ་ཟེར་མི་འདི་ཚུ་ད་གཙོ་བོ་སྦེ་བརྩིཝ་ཨིན་ལགས། ད་ཨ་ནི་འདི་ཚུ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ར་དེ་ལས་ཏེ་མར་འབྲི་ཀློག་གི་ཡོན་ཏན་ལས་འགོ་བཙུགས་ཏེ་གི་སྦེ་རིམ་པ་བཞིན་དུ་ད་ཡི་གུ་གི་དབང་དུ་བཏང་བ་ཅིན་ཡི་གུ་དབུ་ཅན་དབུ་མེད་ལན་ཚ་འོ་ཐུག། དེ་བཟུམ་སྦེ་ད་ང་བཅས་ར་རི་མོ་གི་གནས་འདི་ཚུ་ཡང་མ་ཚུགས་པར་མ་ལྷག་པར་མཁྱེན་ཏེ་འབད་ས་ཅིག་རུང་ད་དེ་ཚུ་ཡང་ཏེ་སློབ་དཔོན་བསྟེན་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་འབདཝ་ད་ལུ་ཏེ་ལྷག་པར་དུ་ཕྱག་བཟོ་ལུ་གནམ་མེད་ས་མེད་ཀྱི་མཁས་དྲགས། ཏེ་ད་ཕྱག་རྩལ་འདི་ཚུ་གཞན་དང་འགྲན་ཟླ་མེད་པར་ཡོད་པའི་གི་ལོ་རྒྱུས་ད་མར་འོག་ལས་མར་བཤད་འོང་ལགས། ད་ཨ་ནི་སྦེ་འབདཝ་ད་ལུ་ད་དགུང་ལོ་8ལུ་དེ་ལས་ད་དེ་ཚེ་ཞུ་དོ་བཟུམ་སྦེ་ར་ཏེ་འབྲུག་གནམ་འབྲུག་སེ་བ་བྱང་ཆུབ་གླིང་ལུ་ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ལས་ཏེ་ང་བཅས་ར་དགེ་བསྙེན་གྱི་སྡོམ་པ་བཞེས་སྨོ་ལགས། ཏེ་དགེ་བསྙེན་གྱི་སྡོམ་པ་བཞེས་པའི་གི་མཚན་ལུ་ཏེ་ད་ངག་དབང་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ད་ཨ་ནི་ཡང་ང་བཅས་ར་འབྲུག་ལྷ་མོ་ཆེ་ཟེར་ཏེ་འབྲུག་སེ་བ་བྱང་ཆུབ་གླིང་གི་ཡར་ར་ཨིན་མས་ལགས། ཆོས་རྗེ་གཙང་པ་རྒྱ་རས་ཀྱིས་དེ་ལས་ཏེ་ཐུགས་ལྗགས་སྤྱན་གསུམ་བཞག་པའི་སྐབས་དེ་ལུ་ལྗགས་དེ་ཏེ་ལྷ་མོ་ཆེ་ལུ་ཡོད་ཟེར་གསུངས་དོ་བཟུམ་སྦེ་ད་ཨ་ནི་ལྗགས་དེ་ཡེ་ཤེས་སེམས་དཔའ་སྦེ་བཞུགས་ཡོད་པའི་གི་ཏེ་གཙོ་བོ་ཏེ་འབྲུག་ལྷ་མོ་ཆེ་ཟེར་མ་འོངས་སངས་རྒྱས་བྱམས་པ་ རྟེན་གཙོ་བོ་སྦེ་བཞེངས་བཞེངས་མི་གི་གཙུག་ལག་ཁང་ནང་ལུ་ད་ཨ་ནཱ་ལུ་ཏེ་ད་ང་བཅས་ར་དང་པ་ར་དགེ་བསྙེན་གྱི་སྡོམ་པ་འདི་ཚུ་བཞེས། དེ་ལས་སྦེ་རིམ་པ་བཞིན་དུ་སྦེ་ཏེ་ད་དགུང་ལོ་ཆུང་སྟེ་འབད་ས་ཅིག་རུང་ཏེ་རྒྱུད་བརྟག་པ་གཉིས་པ་ལ་སོགས་པ་ད་དགུང་ལོ་8་ལུ་མས་སྨོ་ཤིག་ལགས། དེ་ཚུ་ཞུ་དོ་བཟུམ་སྦེ་ཏེ་ད་ཡར་ཚོགས་རྒྱུགས་འདི་ཚུ་ཕུལ། ཚོགས་པ་ལུ་ཏེ་དེ་ལས་མར་གསུང་བཤད་འདི་ཚུ་གནང་འབདཝ་ད་ལུ་དེ་ནང་ལུ་བྱོན་མི་གི་མཁས་པ་འདི་ཚུ་ག་ཡི་གུ་ཡི་ལོ་རྒྱུས་དེ་ཚུ་ལས་ཞུ་ཚར་ཡི་ལགས། ད་ཨ་ནི་དགུང་ལོ་8་ལས་འགོ་བཙུགས་ཏེ་གི་སྦེ་ཏེ་དགུང་ལོ་13་ཚུན་ཚོད་ཀྱི་ནང་འཁོད་ནང་ལུ་གཙོ་བོ་ཡབ་བསྟན་པའི་ཉི་མ་གིས་ཏེ་ཡོངས་འཛིན་མཛད། ཏེ་ད་ཏེ་ཡོངས་འཛིན་གཞན་དང་གཞན་འདི་ཚུ་གིས་དེ་ནང་ལུ་ལྷན་ཐབས་མཛད་དེ་གི་སྦེ་ཏེ་ད་སྐུ་ཡོན་འདི་ཚུ་ཨ་ནཱ་ལུ་ཏེ་གསན་བཞེས་མཛད་ནི་འོང་ཟེར་ཞུ་ནི། ད་ཨ་ནི་སྐུ་ཡོན་གསན་བཞེས་མཛད་པའི་གི་སྐབས་ལུ་ཏེ་ང་བཅས་ར་གསང་སྔགས་གསར་མ་དང་རྙིང་མ་དེ་བཟུམ་སྦེ་ལྷག་པར་དུ་ཏེ་ད་རང་ལུགས་འབྲུག་པ་བཀའ་བརྒྱུད་ཀྱི་ཕ་ཆོས་བུ་ཆོས་འདི་ཚུ་དབང་ལུང་གདམས་ངག་སྡོང་པོ་གསུམ་སྒྲིལ་ཕྱག་རྒྱ་ཆེན་པོ་ནཱ་རོ་ཆོས་དྲུག་རྟེན་འབྲེལ་གྱི་ལུགས་དེ་བཟུམ་སྦེ་ཏེ་གཞན་དང་གཞན་ཡང་ཏེ་བསྐྱེད་རིམ་རྫོགས་རིམ་ལ་སོགས་པའི་གི་ཟབ་ཆོས་ཐུན་མོང་མ་ཡིན་པ་འདི་ཚུ་ཆ་མཉམ་ར་ད་ཨ་ནི་གི་ཏེ་དགུང་ལོ་8་ལས་བཅད་15་གི་ནང་འཁོད་ལུ་བཞེས་ཏེ་གི་སྦེ་ཏེ་ད་ང་བཅས་ར་ག་ཅི་སྨོ་ཟེར་བ་ཅིན་ད་ཁོང་འདི་ད་བཞེས་པའི་གི་ཚུལ་ཙམ་ཅིག་མ་གཏོགས་ཅིག་པོ་ཏེ་ཧེ་མ་སྐུ་ཚེ་སྔ་མ་སྔ་མ་རྣམས་སུ་ལུ་ཡང་ཏེ་ད་ས་དང་ལམ་གྱི་ཡོན་ཏན་རིམ་པ་བཞིན་དུ་བགྲོད་དེ་གི་སྦེ་ཤེས་བྱ་རིག་པའི་གི་གནས་ཐམས་ཅད་ལུ་མཁས་པ་ཆོས་འབྱོར་ཏེ་གི་བྱོན་བྱོནམ་ཨིན་པས། ཏེ་གནམ་མེད་ས་མེད་ཀྱི་ང་བཅས་བཟུམ་སྦེ་ཏེ་ད་ལོ་དང་ཟླ་བ་གིས་བཅད་དེ་གི་སྦེ་ཏེ་གཟིགས་དགོཔ་ཅིག་ག་ནི་ཡང་མེད་མས་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་དཔེར་ན་ལུ་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་མེ་བསྲེགས་གུ་ལུ་མེ་ལེན་དོ་བཟུམ་སྦེ་ཟེར་སྨོ་ལགས། ད་ཨ་ནི་སྦེ་སྔོན་གྱི་བག་ཆགས་སད་དེ་འབད་ག་ལས་ཏེ་ད་སྐུ་ཡོན་འདི་ཚུ་བཞེས་ནི་ལུ་ཡང་ཏེ་གནམ་མེད་ས་མེད་དཀའ་ཚེགས་མེད་པ་ཨིན་རུང་ཡང་ཏེ་ང་བཅས་ར་མ་ལོབས་པ་ནི་ཀུན་མཁྱེན་དུ། འགྲོ་ན་རྒྱུ་འབྲས་ག་ལ་བདེན་ཟེར་ཏེ་གསུངས་དོ་བཟུམ་སྦེ་ཨིན་མས། ཏེ་སློབ་པའི་གི་ཚུལ་འདི་ཚུ་རིམ་པ་བཞིན་དུ་མཛད། ཏེ་དགུང་ལོ་8་9་10་11་12་13་ཟེར་དགུང་ལོ་དྲུག་དེ་ཅིག་གི་ནང་འཁོད་ནང་ལུ་ད་ཕྱག་ལཱ་གཞན་ག་ནི་མེད་པར་ཉིན་མཚན་བསྟུད་དེ་གི་སྦེ་ཏེ་གནམ་མེད་ས་མེད་ཀྱི་ཏེ་གསན་བསམ་ད་གཙོ་བོ་བཏོན་ཏེ་གི་ཏེ་མཛད་པའི་གི་ལོ་རྒྱུས་འདི་ཚུ་ཏེ་རྣམ་ཐར་ནང་ལུ་རྒྱས་ཤིང་རྒྱས་པ་སྦེ་ཡོད་ཟེར་ཞུ་ནི། ད་ལྷག་པར་དུ་ད་ང་བཅས་ར་ད་སྐུ་གོང་མ་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་ཞལ་བཞུགས་པའི་གི་སྐབས་ལས་ར་ཏེ་ད་ཆོས་སྐྱོང་མགོན་པོ་ལྷ་མང་འདི་ཚུ་ལུ་ཐུན་མོང་མ་ཡིན་པའི་གི་ཕྲིན་ལས་དེ་བཟུམ་སྦེ་ད་སྐུ་ཚེ་གོང་མ་གི་ཏེ་ཆོས་སྐྱོང་མགོན་པོ་ཕྱི་ནང་གསང་བའི་གི་རིམ་པ་འདི་ཚུ་ལུ་བསྙེན་པ་སྒྲུབ་པ་ལས་སྦྱོར་འདི་ཚུ་མ་བཏུབ་བཏུབ་སྦེ་མཛད་པའི་གི་ཐུགས་ཀྱི་བག་ཆགས་འདི་ཚུ་སད་དེ་གི་སྦེ་ཏེ་སྐུ་ཚེ་འདི་ལུ་ཡང་ཏེ་ཡུམ་གྱི་མངལ་ལུ་བཞུགས་པའི་སྒང་ལས་ར་ཏེ་དཔལ་ལྡན་དུད་སོལ་ལྷ་མོ་གིས་སྲུང་སྐྱོབ་མཛད། དེ་བཟུམ་སྦེ་ཆོས་སྐྱོང་ཡེ་ཤེས་མགོན་པོ་གིས་ལུས་དང་གྲིབ་མ་བཞིན་དུ་སྦེ་འབྲལ་བ་མེད་པར་བཟོ་སྟེ་གི་སྦེ་ད་ཨ་ནཱ་ལུ་ཏེ་ད་གཞན་དང་མ་འདྲ་གི་ཏེ་མཐུ་སྟོབས་ལུ་མངའ་བརྙེས་པའི་གི་བདག་ཉིད་འབད་ནི་དེ་གིས་ཏེ་མཐུ་སྟོབས་རྡོ་རྗེ་འཛིན་པ་མཐུ་ཆེན་ཆོས་ཀྱི་རྒྱལ་པོ་ཟེར་ཏེ་མཚན་དེ་སྦེ་ཏེ་བྱུང་དགོ་མི་འདི་དེ་ལས་བརྟེན་ཏེ་ཨིན་མས་ལགས། ད་ཨ་ནི་གི་སྐབས་དེ་ལུ་ང་བཅས་ར་ཡང་ཏེ་གདན་ས་ར་ལུང་གི་ཏེ་ཡན་ལག་བཟུམ་ཅིག་སྦེ་ཏེ་ལྕོག་གྲྭ་ཟེར་མི་གི་གྲྭ་ཚང་དེ་ཅིག་བཙུགས་ཏེ་གི་སྦེ་ད་ཨ་ནི་ནང་ལུ་ཏེ་ལྕོག་གྲྭ་གི་གདན་ས་ནང་ལུ་ཏེ་དབུ་མཛད་སྦེ་ཏེ་ད་ང་བཅས་ར་དགོན་འོབས་མཚོ་བླམ་བསྟན་འཛིན་འབྲུག་རྒྱལ་ཟེར་མི་འདི་ཏེ་བསྐོཝ་ད་ལུ་ཏེ་སྡེ་སྲིད་དབུ་མཛད་ཟེར་ཞུ་དགོ་མི་འདི་ང་བཅས་ནཱ་གི་དབུ་མཛད་མེན་མས་ལགས། ཡར་བོད་ལུ་ལྕོག་གྲྭ་གི་གྲྭ་ཚང་གསརཔ་བཙུགས། ཨ་ནཱ་ལུ་ཏེ་ང་བཅས་ར་ཏེ་ད་དགོན་འོབས་མཚོ་བླ་མའི་གི་གདུང་བརྒྱུད་ཏེ་ད་ག་ཅི་ལོ་བསྟན་འཛིན་འབྲུག་རྒྱལ་ཟེར་ཁོ་རའི་མཚན་བསྟན་འཛིན་འབྲུག་རྒྱལ་ཟེར་ཞུ་ཡི་ལགས། ད་ཨ་ནི་བསྐོ་གནངམ་ལས་བརྟེན་ཏེ་གི་སྦེ་དེ་ལས་ཏེ་ཁོ་ལུ་སྡེ་སྲིད་ད་དབུ་མཛད་ཟེར་ཧེ་མ། ཏེ་ད་སྡེ་སྲིད་ཟེར་མི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་ར་ཐུགས་དམ་ལུ་བཞུགས་པའི་གི་དུས་ལས་བཟུང་སྟེ་གི་སྦེ་ཕྱིའི་སྲིད་ཕྱོགས་ཀྱི་ཕྱག་ལཱ་འདི་ཚུ་ཆ་མཉམ་ར་ཏེ་ད་དབུ་མཛད་བསྟན་འཛིན་འབྲུག་རྒྱལ་ལུ་ཏེ་གཏད་དེ་གི་སྦེ་ཏེ་ད་སྲིད་ཀྱི་ཕྱག་ལཱ་འདི་ཚུ་ཁྱོད་ཀྱིས་སྦེ་ཏེ་བདག་འཛིན་མཛད་དེ་གི་སྦེ་འབད་དགོ་ཟེར་བཀའ་གནང་སྟེ་གི་སྦེ་སྡེ་སྲིད་དང་པ་ཁོ་འབད་ནི་འདི་གིས་ཨ་ནཱ་ལས་ཏེ་སྡེ་སྲིད་དབུ་མཛད་ཟེར་མི་གི་མཚན་འདི་དེ་སྦེ་བྱུང་ནུག་ཟེར་ཞུ་ནི། ནང་དགེ་འདུན་གྱི་སྡེ་ཡི་གི་ང་བཅས་ར་གར་ཐིག་དབྱངས་གསུམ་གྱི་གཙོ་བོ་གྱུར་པའི་གི་དགེ་འདུན་གྱི་སྡེ་ཡི་གི་བཅའ་ཁྲིམས་དེ་དག་ཐམས་ཅད་ཆ་མཉམ་ར་དྲུང་པ་དམ་ཆོས་ལུ་ཏེ་བཅོལ་གདམས་གནང་སྟེ་གི་སྦེ་དྲུང་པ་དམ་ཆོས་ཀྱི་ཏེ་དབུ་ཁྲིད་ཀྱི་ཐོག་ལས་མཛད་དགོ་པས། ཏེ་ཨ་ནི་སྦེ་ཏེ་ལུགས་གཉིས་ཀྱི་བཀའ་རྒྱ་ཨ་ནི་སྦེ་ཕེབས་ནུག། ཏེ་ད་ཨ་ནི་གི་སྐབས་ལུ་ཡར་ལྕོག་གྲྭ་གྲྭ་ཚང་གི་དོན་ལུ་ཏེ་དེ་མི་གི་བཅའ་ཡིག་ཅིག་མཛད་གནང་མི་འདི་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་ད་དཔལ་འབྲུག་པ་རིན་པོ་ཆེ་གི་བཅའ་ཡིག་ཆེན་མོ་ཟེར་མི་འདི་ཧེ་མ་ཡར་ལྕོག་གྲྭ་གྲྭ་ཚང་གི་སྐབས་ལས་ར་ཏེ་ད་བཞེངས་ཏེ་བཞག་མི་འདི་ཨིན་མས་ཟེར་ཞུ་ནི། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་དགུང་ལོ་13་ཚུན་ཚོད་ཀྱི་ནང་འཁོད་ལུ་ཏེ་སྐུ་ཡོན་འདི་ཚུ་ཏེ་མ་བཏུབ་བཏུབ་སྦེ་བཞེས། ཏེ་དེ་ལས་སྦེ་ཏེ་ཡབ་བསྟན་པའི་ཉི་མ་དང་དེ་ལས་ཕྱག་ཞུ་མི་གི་ད་ཁོ་རའི་གི་གྲྭ་སྡེ་རིགས་ཏེ་ད་ར་ལུང་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་བརྒྱུད་འདི་ཚུ་ཏེ་རྒྱལཔོ་བཟུམ་ཅིག་ཨིན་ལགས། དེ་འབད་ནི་འདི་གིས་ར་ལུང་ལུ་ཡང་ཆོས་སྲིད་གཉིས་ཀྱི་ལུགས་ཡོད། དེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་ཀུན་མཁྱེན་པདྨ་དཀར་པོ་གིས་ཡབ་བསྟན་པའི་ཉི་མའི་གི་དེ་ལས་ཏེ་ང་བཅས་ར་ཞབས་བརྟན་ནང་ལུ་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཀྱི། ཉིན་མོར་བྱེད་ལ་བསམ་བཞིན་མངོན་འཁྲུལ་པའི། བསྟན་པའི་ཉི་མས་རྟག་ཏུ་འཇིག་རྟེན་གྱི། རྨོངས་པའི་མུན་ནག་རྒྱལ་བ་བྱེད་གྱུར་ཅིག་ཟེར་གསུངས་མི་གི་ཚིག་ལུ་བལྟཝ་ད་ཏེ་ཆོས་སྲིད་ལུགས་གཉིས་འདི་ ཏེ་ར་ལུང་ལུ་ཡང་ཧེ་མ་ལས་ར་ཡོད་དེ་གི་འདུག་ཟེར་ཞུ་ནི། ད་དེ་ལས་ནཱ་ལས་མར་སྦེ་རིམ་པ་བཞིན་དུ་ཏེ་གནས་གཟིགས་ལུ་བྱོན་མི་གི་སྐོར་ཨིན་པས་ལགས། ད་བོད་ལུ་དགུང་ལོ་13ཚུན་ཚོད་ནང་འཁོད་ལུ་ད་ཕྱག་དཔེ་གདམས་ངག་འདི་ཚུ་ད་གདམས་ངག་འདི་ཚུ་ད་ནཱ་ལས་མར་ཏེ་ཆ་མཉམ་ར་ཕར་རྣམ་ཐར་ད་རྒྱས་པའི་ནང་ལུ་ཡོད། ཏེ་ད་ལྟོ་དེ་ནང་ལུ་དེ་ཚུ་སླབ་སྡོད་པ་ཅིན་ཏེ་ད་དུས་ཚོད་ཏེ་ད་གནམ་མེད་ས་མེད་ཅིག་དུས་ཚོད་བཀག་ནི་གི་གཞི་ཅིག་ཨིན་པས། ཏེ་ལྷག་པར་དུ་ང་བཅས་ར་ཏེ་བླམ་ཆོསཔ་མཁྱེན་ཡོན་ཡོད་མི་འདི་ཚུ་ནི་ཏེ་རྣམ་ཐར་ཁོ་ར་ནང་གཟིགས་པའི་སྒང་ལས་ག་ཅི་ག་ཅི་གི་ཉམས་ལེན་མཛད་ཅི་ག་དེ་ནང་ལུ་མཁྱེན་ལགས། ང་བཅས་སྤྱིར་བཏང་གི་དབང་དུ་ལུ་ད་མཚན་ཙམ་ཅིག་གིས་མར་སྟོན་འདི་གི་དགོས་པ་ག་ནི་མིན་ནུག་ཟེར་ཞུ་ནི། ད་གཙོ་བོ་ཚུར་མདོར་བསྡུ་བ་ཅིན་གསན་བསམ་སྒོམ་པ་གསུམ་ནང་ལུ་ཏེ་བསྡུ་སྟེ་ཨིན་པས། ད་ཨ་ནི་དགུང་ལོ་8ལས་ཏེ་13གྱི་བར་དུ་ལུ་གསན་བསམ་སྒོམ་པའི་གི་རིམ་པ་ཉིན་མཚན་སྦྲེལ་ཏེ་གི་སྦེ་ཏེ་དེ་སྦེ་གནང་མི་གི་ཁར་ལུ་ཐུགས་དམ་འདི་ཚུ་ཡང་རྒྱུན་མ་ཆད་པར་ཏེ་དྲོ་པ་སྔ་ཐུན་གྱི་རིམ་པ་ཕྱི་རུ་དགོང་ཐུན་གསོལ་ཁ་གི་རིམ་པ་འདི་ཚུ་གནང་མི་གི་སྐབས་དུ་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་དང་དཔལ་ལྡན་ལྷ་མོ་འདི་ཚུ་ཐུགས་མཉེས་པའི་གི་རྟགས་ལུ་ཏེ་ད་གསོལ་ཁ་གི་གཏོར་མའི་སྒོ་ལས་ཏེ་མེ་སྟག་འདི་ཚུ་མཆེད་པའི་གི་ཏེ་གྲུབ་རྟགས་འདི་ཚུ་སྟོན་མི་གི་ལོ་རྒྱུས་དེ་སྦེ་ལེ་ཤ་ཡོད་ལགས། ད་ཨ་ནཱ་ལས་དགུང་ལོ་13བཞེས་པའི་གི་སྐབས་ལུ་ཏེ་ཡབ་བསྟན་པའི་ཉི་མ་ཁོ་ར་གིས་གཙོ་བོ་མཛད་ཕྱག་ཞུ་མི་དང་བཅས་ཏེ་གི་སྦེ་ཏེ་བོད་ཀྱི་ཏེ་ང་བཅས་ར་ཆོས་འཁོར་རྣམ་གསུམ་ཟེར་ད་ཨིན་ཅི་མིན་ཅི་ཏེ་ལྷ་ས་བསམ་ཡས་ཁྲ་འབྲུག་ཟེར་མི་འདི་ཏེ་བོད་ཀྱི་ཆོས་འཁོར་རྣམ་གསུམ་ཟེར་ཨིན་ཅི་མིན་ཅི་མཇལ་དགོ་མི་ཅིག་ཨིན་མས་པ། ད་ཨ་ནི་འདི་ཚུ་ཏེ་མཇལ་བར་བྱོན་མི་གི་སྐབས་དེ་ལུ་དེ་ལས་ཏེ་སྙེ་ཐང་ལས་ཚུར་སྦེ་བརྒྱུད་དེ་སྙེ་ཐང་ཟེར་མི་འདི་ཧེ་མ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བཞུགས་ས་འདི་ཨིན་མས་ལགས། ཏེ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་ནང་ལུ་བྱོན། དེ་ནང་ལུ་ཡོད་པའི་གི་ད་རྟེན་གཙོ་ཏེ་ད་ཇོ་བོ་ཤཱཀྱ་མུ་ནེ་དང་མི་བསྐྱོད་རྡོ་རྗེ་གིས་གཙོ་བོ་གྱུར་པའི་གི་དེ་ལས་ཏེ་འོད་ཟེར་འཕྲོས་པའི་གི་ལྷ་ལྔ་ལོ་ཟེར་ལེ་ཤ་འདུག་སྨོ་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་ཇོ་བོ་འཕགས་པ་བཅུ་གཅིག་ཞལ་རང་བྱུང་ལྔ་ལྡན་ཟེར་ཧེ་མ་ཨ་ནི་རང་བྱུང་ལྔ་ལྡན་འདི་ཏེ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལས་ར་ཏེ་ཡོད་པའི་གི་ལོ་རྒྱུས་ཨིན་པས། ཏེ་དེ་གི་ལོ་རྒྱུས་ཕར་སོ་སོ་སྦེ་ར་འདུག་ལགས། ད་ཨ་ནི་ཆོས་རྒྱལ་སྲོང་བཙན་སྒམ་པོ་ཁོ་ར་སྐུ་མྱ་ངན་ལས་འདས་པའི་སྐབས་སུ་ལུ་ཏེ་ད་ཆོས་རྒྱལ་སྲོང་བཙན་སྒམ་པོ་འདི་ད་ཨ་ནི་ཇོ་བོ་རང་བྱུང་ལྔ་ལྡན་འཕགས་པ་བཅུ་གཅིག་ཞལ་ཅིག་ཡོད་ཟེར་མས་པ། ཨ་ནི་གི་ཐུགས་ཁ་ལུ་ཏེ་འཇའ་འོད་དེ་ནང་ལུ་ཐིམ་མི་གི་ལོ་རྒྱུས་ཡོད་ལགས། ད་ཨ་ནི་ལོག་ཤུལ་ཤུལ་ལས་དེ་ལས་ཚར་གཅིག་ཏེ་ད་ག་ཅི་ལོ་ཚར་གཅིག་ཉམས་ཆག་ཤོར་ཏེ་གི་བོད་ཀྱི་ཨ་ནི་བསྟན་སྲིད་ཀྱི་དར་རྒུད་ལས་བརྟེན་ཏེ་གི་སྐུ་འདི་ལུ་ཨ་ཙི་ཙི་ཏེ་རྟགས་མཚན་མ་འདྲཝ་མ་འདྲཝ་ལེ་ཤ་སྟོན་ནི་ཡོད་དོ་མས་ལགས། ད་ཨ་ནི་ལོག་ཤུལ་ཤུལ་ཚར་གཅིག་ཏེ་ད་ལོ་ཙཱ་བ་བྱམས་པ་དཔལ་ཨིན་ན་ད་ཨ་ནི་འདི་ཚུ་ད་བླམ་ལ་ལུ་ཅིག་གིས་ཏེ་ཨ་ནི་ཉམས་ཆག་ཤོར་སོ་སྟེ་ཉམས་ཆག་ཞུ་ནི་འབདཝ་ད་ལུ་ཏེ་དེ་ནང་ལས་གནམ་མེད་ས་མེད་ཀྱི་བཀྲ་མི་ཤིས་པའི་གི་ལྟས་ངན་པ་བྱུང་མི་གི་ལོ་རྒྱུས་འདི་ཚུ་ཡང་ལེ་ཤ་ཡོད། ད་ཨ་ནི་ང་བཅས་ར་ཀུན་མཁྱེན་རིན་པོ་ཆེ་དགོངས་པ་རྫོགས་མ་རནམ་ཅིག་ཁར་མས་ལགས། ཏེ་དགོངས་པ་རྫོགས་མ་རནམ་ཅིག་ཁར་ཏེ་ད་དགུང་ལོ་60ཡར་མར་ཅིག་ཁར་འོང་ནི་མས། 60 རེ་གྲངས་ཅིག་ཁར་ལགས་པ། ད་དེ་ལས་ཡང་ཨ་ནི་ཏེ་ད་ཇོ་བོ་རང་བྱུང་ལྔ་ལྡན་འཕགས་པ་བཅུ་གཅིག་ཞལ་གྱི་སྐུ་འདི་དབུ་མར་གུག་ཡར་སོང་མི་ཟེར་མས། ད་བོད་ལུ་བཀྲ་མི་ཤིས་པའི་གི་ལྟས་མཚན་ངན་པ་སྟོན་ཏེ་གི་ད་ཨ་ནི་ཅོག་གི་སོངམ་ད་ལུ་ཏེ་ཧེ་མ་ཡང་ཨ་ནི་ཅོག་ནི་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་གདུག་རྩུབ་ཏེ་ཆོ་འཕྲུལ་བྱུང་སྟེ་གི་ག་གིས་ཅོག་མ་ཚུགས་པར་དེ་ལས་ཏེ་ཚར་གཅིག་ཏེ་ང་བཅས་ཀྱི་ཀུན་མཁྱེན་རིན་པོ་ཆེ་ཏེ་ད་ཡུདཔ་ཅིག་ཧ་ལམ་དགོངས་པ་རྫོགས་ནི་གི་གདོང་ཁ་ཚ་སུ་ཅིག་སྦེ་ཁོ་ར་གིས་མཁྱེན། ཏེ་དེ་ལས་སྦེ་ཡར་ཏེ་ད་ཇོ་བོ་རང་བྱུང་ལྔ་ལྡན་དང་ད་ལྷ་ས་ཇོ་བོ་ཨ་ནི་འདི་ཚུ་གི་སྐུ་མདུན་ལུ་ཐུགས་སྨོན་གནང་བར་བྱོན་བྱོནམ་ཨིན་པས་ལགས། ཏེ་ཐུགས་སྨོན་གནང་བར་བྱོན་ཏེ་འབདཝ་ད་ལུ་ཏེ་ཡར་མཇལ་སྒོ་ལས་ཏེ་ཇོ་བོ་རང་བྱུང་ལྔ་ལྡན་འདི་ཏེ་དབུ་མར་གུག་སྟེ་སེམས་མ་དགའ་སི་སི་སྦེ་བོད་སྤྱི་ལུ་ཏེ་བཀྲ་མི་ཤིས་པའི་གི་ལྟས་ངན་པ་བྱུང་ནི་ཨིན་ཟེར་སླབ་དོ་བཟུམ་སྦེ་ཏེ་དེ་སྦེ་བཞུགས་ནུག་ཟེར་མས། ད་ཨ་ནི་ལས་ཏེ་ཀུན་མཁྱེན་རིན་པོ་ཆེ་གིས་ད་ཏེ་བོད་སྤྱི་ལུ་ཏེ་ད་ང་བཅས་ར་རྟགས་མཚན་ཏེ་དགེ་བ་དང་མི་དགེ་བ་སྟོན་མི་གི་ད་ལྷ་རང་བྱུང་ལྔ་ལྡན་ཟེར་ཧེ་མ་ཏེ་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གི་སྐབས་ལས་ང་བཅས་ཀྱི་བོད་རྒྱལ་ཁམས་ནང་གི་ཏེ་བསྟེན་ནི་ཡོད་ན་མེད་ན་ཅིག་ཨིན། ད་ཏེ་དེ་སྦེ་བཞག་པ་ཅིན་མི་བཏུབ་པས། ང་བཅས་ར་བོད་ཁམས་སྤྱི་ལུ་ཡང་ཏེ་ད་རྟགས་དང་རྟེན་འབྲེལ་ངན་པ་ཨིན་མས། ཏེ་ཨིན་ཅི་མིན་ཅི་ཉམས་གསོ་ཞུ་དགོ་པས་ཟེར། ད་ཉམས་གསོ་ཞུཝ་ད་ལུ་ག་དེམ་ཅིག་སྦེ་ཉམས་གསོ་ཞུ་སྟེ་གི་སྦེ་ཏེ་མི་ང་བཟུམ་ཅིག་ལུ་ཏེ་ད་རྐྱེན་དང་བར་ཆད་བྱུང་མཐོང་རུང་ཁྱད་མེད། བོད་སྤྱི་ལུ་ཏེ་བདེ་བ་དང་ལྡན་ཚུགསཔ་ཅིག་ཡོད་པ་ཅིན་ཏེ་ང་དེ་གིས་བཏུབ་ཟེར་ད་ཐུགས་ལྷག་བསམ་ཆེན་པོའི་གི་སྒོ་ནས་དེ་ལས་ཏེ་ཕྱག་ཐལ་མོ་སྦྱར། དེ་ལས་ཏེ་དབུ་ད་ཉམས་བཅོས་འབད་ཟེརཝ་ད་ལུ་ཨ་ནི་སྦེ་ང་བཅས་ར་འདམ་འགྱོ་ཨ་ནི་སྦེ་འབདཝ་མེན་མས་ལགས། རུང་ཏེ་ད་བྱང་ཆུབ་སེམས་དཔའ་སྤྱན་རས་གཟིགས་ནང་ཕན་ཚུན་འབད་ནི་འདི་གིས་དེ་ལས་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་དབུ་འདི་ཕར་ཇོ་བོ་རང་བྱུང་ལྔ་ལྡན་གྱི་ཏེ་དབུ་གུ་ལུ་བཀལ་སྨོན་ལམ་བཏབ་མར་ཡར་སྦེ་གོ་ལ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 ེ་སྦེ་ཐུགས་སྨོན་གནང་ཡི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 ་འབདཝ་ད་ལུ་ད་ཨ་ནི་ཡར་ཕྲང་སྟེ་ཡར་སོང་མི་ཟེར། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་རྒྱ་བོད་ཧོར་གསུམ་ཡོངས་གྲགས་སྦེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་འཁྲུལ་མེད་ཨིན་པ་སྦེ་ད་ཨ་ནི་སྦེ་འགྱོ། ཏེ་ད་ཡར་གཞན་འདི་ལུ་ཏེ་ད་གདན་ས་སེ་འབྲས་དགའ་གསུམ་ལུ་ཡོད་པའི་གི་དགེ་བཤེས་གཅིག་བ་གཅིག་དྲག་གཅིག་བ་གཅིག་མཁསཔ་འདི་ཚུ་ཡང་ཏེ་ཀུན་མཁྱེན་རིན་པོ་ཆེ་ཟེར་མི་འདི་ཏེ་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཏེ་ད་འཁྲུལ་མེད་ཨིན་མས་ཟེར་ཨ་ནི་ལས་ཡིད་ཆེས་སྐྱེས་ཏེ་གི་སྦེ་ཏེ་ཆ་མཉམ་གྱིས་ཏེ་ཁོ་ལུ་ཏེ་ཞབས་ཀྱི་པདྨོ་ལུ་བཏུད་དེ་གི་སྦེ་ཏེ་དེ་སྦེ་ཏེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཏེ་ཧེ་མ་ཀུན་མཁྱེན་རིན་པོ་ཆེ་གི་རྣམ་ཐར་གྱི་སྐབས་སུ་ཞུ་དགོ་ནི་ཅིག་ཨིན་མས། ཨིན་རུང་ཡང་ང་གིས་བར་ན་ཁོ་ལས་འཛག་སོ་ནུག་ལགས། ད་ཨ་ནི་ད་ལྟོ་ནཱ་ཏེ་བར་ན་ལས་སྦེ་ཞུ་བཞག་གེ་སྨོ་ཤིག་ལགས། ད་ཨ་ནི་ད་ཇོ་བོ་རང་བྱུང་ལྔ་ལྡན་ཟེར་ད་ཡོད་ན་མེད་ན་ཏེ་ཡར་ལྷ་ས་ལུ་ ཏེ་ད་ཇོ་ཁང་ནང་ལུ་ཏེ་མཇལ་ནི་ཡོད་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་འདི་ཚུ་གི་སྐུ་མདུན་ལས་སྦེ་ཕྱག་མཆོད་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་དང་དེ་ལས་ཡབ་བསྟན་པའི་ཉི་མ་ཕྱག་ཞུ་མི་དང་བཅས་པ་སྦེ་ད་ཨ་ནི་འདི་ཚུ་གི་སྐུ་མདུན་ལུ་ཕྱག་མཆོད་སྨོན་ལམ་འདི་ཚུ་གནང་། དེ་ལས་ཡར་སེ་འབྲས་དགའ་གསུམ་གྱིས་གཙོས་པའི་གི་གདན་ས་ཆེན་པོ་འདི་ཚུ་ནང་ལུ་མང་ཇ་ཏེ་ཞལ་བཀོད་འདི་ཚུ་མ་བཏུབ་བཏུབ་སྦེ་གི་དྲངས། ད་ཨ་ནི་ལས་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་གནས་མཇལ་ཏེ་གི་བྱོནམ་ད་ལུ་ཏེ་ཡེར་པ་ལྷ་རི་སྙིང་པོ་ཟེར་མི་འདི་མཇལ། དེ་ལས་རྭ་སྒྲེང་ཟེར་མི་འདི་ང་བཅས་ར་ང་བཅས་ག་ཅི་ལོ་དེ་མི་གི་གདན་ས་ཨིན་ལགས། འབྲོམ་སྟོན་རྒྱལ་བའི་འབྱུང་གནས་ཀྱི་གདན་ས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་གི་སློབ་མ་ཡོད་ན་མེད་ན་སྨོ་ལགས། ད་ཨ་ནཱ་ལས་ཚུར་མཇལ་སྦེ་ཏེ་བཀྲ་ཤིས་མོན་མོ་རྫ་ཡི་རི་ཁྲོད་ཟེར་མི་ནང་ལུ་ལྷོདཔ་ད་ལུ་ཨ་ནཱ་ལུ་ཧེ་རུ་ཀ་ཡི་གི་སྐུ་ཏེ་ད་རང་བྱུང་བྱིན་རླབས་ཅན་ཡོད་དོ་འོང་ནི་མས་ལགས། ད་ང་བཅས་ཡར་མཇལ་བར་མ་འགྱོ་བར་མི་ཤེས་པས་ལགས། ད་ཨ་ནི་གི་སྐུ་མདུན་ལུ་ད་ཧེ་རུ་ཀ་ཡི་ཞིང་དུ་སྒྲོལ་མའི་གི་སྨོན་ལམ་ཟེར་མི་འདི་ཏེ་དགུང་ལོ་13་མས་ལགས། ད་ཨ་ནི་བ་མཛད་གནང་གནངམ་ཨིན་ཟེར་མས། ཏེ་ད་རེས་ནངས་པ་ང་བཅས་ར་ནཱ་ཏེ་གྲྭ་ཚང་ནང་ལུ་ཡང་ཏེ་ཡོངས་གྲགས་ཨིན། ཏེ་ང་བཅས་ཀྱི་འབྲུག་པའི་ཆོས་སྤྱོད་ནང་ལུ་ཡོད། ཏེ་ད་ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱིས་ཏེ་བསྟན་བཅོས་རྩོམ་པའི་གི་ཐོག་མ་འདི་ཨ་ནི་ཡར་ཏེ་ད་ཧེ་རུ་ཀ་ཡི་ཞིང་དུ་སྒྲོལ་མའི་གི་སྨོན་ལམ་ཡིད་ཀྱི་ཤིང་རྟ་ཟེར་མི་འདི་ཨིན་མས་ལགས། ད་ཨ་ནཱ་ལུ་ཏེ་བཅོམ་ལྡན་འདས་དེ་བཞིན་གཤེགས་པ་ཐམས་ཅད་ཀྱི་མཐུ་སྟོབས་གཅིག་ཏུ་བསྡུས་པའི་གི་ངོ་བོ། ཟབ་པ་དང་རྒྱ་ཆེའི་ཆོས་ཐམས་ཅད་ཀྱི་འབྱུང་གནས། མ་ལུས་འགྲོ་བ་ཐམས་ཅད་ཀྱི་རྨོངས་པའི་མུན་པ་འགག་པར་བྱེད་ཅིང་། མ་རུངས་པ་ཐམས་ཅད་འཇོམས་པའི་དཔའ་བོ། དཔལ་འཁོར་ལོ་སྡོམ་པའི་ཞབས་ཀྱི་པདྨོ་དྲི་མ་མེད་པ་ལ། བཏུད་དེ་གུས་པས་ཕྱག་འཚལ་ཞིང་སྐྱབས་སུ་མཆིའོ་ཟེར་འགོ་བཙུགས་ཏེ་གི་སྦེ་ད་ཨ་ནི་ཐུགས་སྨོན་ཏེ་ཧེ་རུ་ཀ་ཡི་ཞིང་དུ་སྒྲོལ་མའི་གི་སྨོན་ལམ་ཏེ་ཡིད་ཀྱི་ཤིང་རྟ་འདི་ཨ་ནི་གི་སྐབས་སུ་མཛད་མཛདཔ་ཨིན་པས། ཏེ་མར་མཇུག་ལས་ཏེ་ང་བཅས་ར་སྨོན་ལམ་འདི་ཏེ་ད་མཇུག་བསྡུ་གི་སྐབས་དུ་ལས། དེ་ལྟར་སྨོན་པ་འདི་ཉིད་བཏབ་པའི་མཐུས། བདག་སོགས་འཁོར་བའི་སེམས་ཅན་ཇི་སྙེད་པ། མི་ཁོམ་གནས་དང་མི་ཁོམ་གནས་སྤངས་དལ་འབྱོར་རྙེད་བྱས་ཏེ། ཧེ་རུ་ཀ་ཡི་དམ་ཆོས་སྤྱོད་པར་ཤོག་ཟེར། དེ་ལས་དམ་ཆོས་སྤྱོད་པའི་ལུས་སུ་སྐྱེས་ནས་ཀྱང་། དད་བརྩོན་ཤེས་རབ་སྙིང་རྗེ་ལྡན་པ་དང་། སློབ་མའི་མཚན་བཟང་རྡོ་རྗེ་ཐེག་མཆོག་ནས། སྨིན་བྱེད་དབང་ཐོབ་རིམ་གཉིས་ལྡན་གྱུར་ཅིག། གཞན་ཡང་མ་རུངས་རྨོངས་པའི་སེམས་ཅན་རྣམས། ཕྲིན་ལས་བཞི་ཡིས་གང་འདུལ་སྐུར་སྟོན་ཏེ་ཟེར། ཕྲིན་ལས་རྣམ་པ་བཞིའི་སྒོ་ནས་ད་སེམས་ཅན་གྱི་འགྲོ་དོན་མཛད་ནི་གི་ཐུགས་སྨོན་འདི་ཚུ་རྣམ་པར་དག་པ་སྦེ་གནང་། གནངམ་བཞིན་དུ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ཏེ་གི་སྦེ་ད་ཨ་ནི་ཧེ་མ་ཏེ་ཡི་དམ་དཔལ་ཧེ་རུ་ཀ་དང་དེ་བཟུམ་སྦེ་ང་བཅས་ར་ལྷ་ས་ཇོ་བོ་དེ་བཟུམ་སྦེ་འཕགས་པ་རང་བྱུང་ལྔ་ལྡན་ལ་སོགས་པའི་གི་སྐུ་མདུན་ལུ་ཨ་ནི་བཟུམ་མའི་གི་ཕྲིན་ལས་རྣམ་བཞི་གི་ཏེ་ད་སྒོ་འབུམ་ཕྲག་ཅིག་ཅར་དུ་འབྱེད་དེ་གི་སྦེ་ཏེ་སེམས་ཅན་གྱི་དོན་མཛད་ནི་གི་སྨོན་ལམ་བཏབ་དོ་བཟུམ་སྦེ་ར་ཐོས་ཏེ་གི་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཕྲིན་ལས་རྣམ་པ་བཞི་གི་ཏེ་སྒོ་འབུམ་ཕྲག་དུས་གཅིག་ལུ་འབྱེད་མི་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་རྫུ་འཕྲུལ་མངའ་ཡི་ཐུགས་རྗེ་ཅན་གྱིས། འགྲོ་རྣམས་རྡོ་རྗེའི་ས་ལ་འཁོད་པར་ཤོག་ཟེར། ད་ཧེ་རུ་ཀ་མཆོག་དུས་སུ་མཆོད་པའི་མཐུས་ཟེརཝ་ལས་ཏེ་ང་བཅས་འབྲུག་རྒྱལ་ཁབ་ནང་བྱོན་ཞིནམ་ལས་འགོ་བཙུགས་ཏེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ང་བཅས་ར་གྲྭ་ཚང་ཏེ་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་ཁོ་ར་གི་ཏེ་གདན་ས་བཙུགས་གནང་མི་འདི་ཚུ་ནང་ལུ་ཏེ་དགུན་ཟླཝ་12་པའི་གི་ཏེ་ཚེས་4་ལས་འགོ་བཙུགས་ཏེ་ཚེས་10་ཚུན་ཚོད་ཏེ་ད་ཡི་དམ་དཔལ་ཧེ་རུ་འཁོར་ལོ་སྡོམ་པ་དེ་གིས་མ་ཚད་པར་ལོག་ཤུལ་ཤུལ་ལས་ཏེ་ང་བཅས་ར་ཏེ་ད་ཨ་ཙི་རེ་སྟབས་བདེཝ་མ་བདེཝ་དམག་དང་འདི་ཚུ་འཁྲུག་པ་ནང་ལུ་ཤི་ཤིཝ་གི་སེམས་ཅན་འདི་ཚུ་གི་ཆེད་དུ་ལུ་ཏེ་ད་བྱེ་བ་ཕྱག་འཚལ་ཟེར་བྱེ་བ་མཆོད་རྟེན་བཞེངས་མི་གི་སྐབས་ལུ་ལྷན་སྐྱེས་དུང་ཕྱུར་འདི་ཚུ་བཙུགས་ཏེ་གི་སྦེ་ཏེ་མཛད་དེ་ཡོད། ཨ་ནི་འབད་ནི་འདི་གིས་ཧེ་རུ་ཀ་མཆོག་དུས་སུ་མཆོད་པའི་མཐུས་ཟེར། ད་ཡི་དམ་གྱི་གཙོ་བོ་ང་བཅས་ར་ཏེ་ད་དཔལ་འཁོར་ལོ་སྡོམ་པ་ཨིན་མས་སྨོ་ལགས། ད་ཨ་ནི་འདི་ཚུ་ལུ་ཏེ་ཧེ་མ་ལས་ཐུགས་སྨོན་ཨ་ནི་སྦེ་གནང་། ད་ཨ་ནི་གི་སྨོན་ལམ་འདི་ལུ་བརྟེན་ཏེ་གི་སྦེ་ཏེ་ད་ང་བཅས་ར་སེམས་ཅན་ཀུན་གྱི་མགོན་སྐྱབས་དཔུང་གཉེན་དང་། ཐར་པ་ཁྲིད་པའི་གྲོགས་དན་བྱེད་གྱུར་ཅིག་ཟེར། ད་དེ་ནང་ལུ་ཏེ་གཞན་ཡང་འཁོར་བའི་སེམས་ཅན་ཇི་སྙེད་པ། མ་བསྒྲལ་བ་རྣམས་མྱུར་དུ་བསྒྲལ་བ་དང་ཟེར། དབུགས་མ་ཕྱིན་རྣམས་དབུགས་དབྱུང་བགྱིད་བྱས་ཏེ། འགྲོ་རྣམས་འཁོར་ལོ་སྡོམ་པའི་ས་ཐོབ་ཤོག་ཟེར། ད་ཆ་མཉམ་ར་དཔལ་འཁོར་ལོ་སྡོམ་པའི་གི་གོ་འཕང་ལུ་བཀོད་ནི་གི་ཐུགས་སྨོན་གནང་། ད་ཨ་ནི་ནང་ལུ་ད་མཇུག་རྩོམ་ཏེ་མར་མཇུག་ལས་ཏེ་ད་ང་བཅས་ར་ཚེ་ག་དེ་སྦེ་ཡོད་ཟེར་བ་ཅིན། ཅེས་པ་འདི་ཡང་བཀྲ་ཤིས་མོན་མོ་རྫ་ཡི་རི་ཁྲོད་དུ། འཁོར་ལོ་སྡོམ་པའི་རྣལ་འབྱོར་པ། ངག་གི་དབང་པོ་རྣམ་པར་རྒྱལ་བས་སྦྱར་བ། སེམས་ཅན་ཐམས་ཅད་འཁོར་ལོ་སྡོམ་པའི་གོ་འཕང་ཐོབ་པར་གྱུར་ཅིག་ཟེར། ཨ་ནི་ཏེ་དགུང་ལོ་13་དེ་ཅིག་གི་སྐབས་ལུ་ཏེ་ཡར་བོད་ལུ་རྫ་མོན་མོ་རི་ཁྲོད་ཀྱི་དེ་ནང་ལུ་བཀྲ་ཤིས་མོན་མོ་རྫ་ཡི་གི་རི་ཁྲོད་ནང་ལུ་ཏེ་དཔལ་འཁོར་ལོ་སྡོམ་པའི་གི་སྐུ་ཏེ་བྱིན་ཅན་གྱི་སྐུ་མདུན་ལུ་ཏེ་ཐུགས་སྨོན་དེ་སྦེ་མཛད་གནང་ནུག་ཟེར་ཞུ་ནི། ད་ཨ་ནི་ལས་སྦེ་རིམ་པ་བཞིན་དུ་སྦེ་ཏེ་བོད་ཀྱི་གནས་འདི་ཚུ་སྨོ་ལགས། ཏེ་ད་ཡར་ལས་མར་གྱི་ད་བོད་དབུས་ཀྱི་ཁ་ཐུག་ལུ་ཡོད་པའི་གི་གནས་འདི་ཚུ་ཨིན་པས། ཏེ་རིམ་པ་བཞིན་དུ་སྦེ་གནས་གཟིགས་ཏེ་འབད་འབད་འབད་ཏེ་དེ་ལས་བླ་མ་ཞང་གི་གདན་ས་ཏེ་ད་ཚལ་གུང་ཐང་མཇལ་བར་བྱོནམ་ད་ལུ་ཨ་ནཱ་ལུ་ཏེ་བླ་མ་ཞང་ཟེར་མི་འདི་ཏེ་ང་བཅས་ར་དཔལ་ཆེན་རྒ་ལོ་བ་ནང་ལས་བརྒྱུད་པའི་ང་བཅས་ཆོས་སྐྱོང་ཡེ་ཤེས་མགོན་པོ་དཔལ་ལྡན་འབྲུག་པ་ནང་ལུ་བྱ་རོག་མ་བསྟན་སྲུང་གི་སྐོར་ཟེར། ཏེ་ད་སྒྲུབ་ཐབས་སྐོར་ལྔ་ཡི་ནང་གསེས་ལུ་བྱ་རོག་མ་བསྟན་སྲུང་གི་སྐོར་འདི་ཆ་མཉམ་ཏེ་ད་བླ་མ་ཞང་ལས་བརྒྱུད་བརྒྱུདཔ་ཨིན་ལགས། བླ་མ་ཞང་ལས་སྦེ་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡེ་ཤེས་རྡོ་རྗེ་གིས་གསན། ཨ་ནི་ལས་སྦེ་ཏེ་ད་ང་བཅས་ཀྱི་དཔལ་ལྡན་འབྲུག་པའི་གི་སྒྲུབ་ཐབས་སྐོར་ལྔ་ཡི་ནང་གསེས་བྱ་རོག་མ་བསྟན་སྲུང་གི་སྐོར་ཟེར་དེ་ནང་ལུ་བཙུགས། དེ་ལས་སྦེ་ཏེ་ད་དབོན་རས་དར་མ་སེང་གེ་ལས་མར་སྦེ་ཏེ་བརྒྱུད་དེ་གི་སྦེ་ཏེ་ད་ང་བཅས་ར་དཔལ་ར་ལུང་གི་གདན་ས་ ཏེ་གདན་རབས་ནོར་བུའི་གི་ཕྲེང་ཚུ་ལུ་བརྒྱུད་དེ་གི་སྦེ་ཏེ་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་བར་དུ་ལུ་ཏེ་ད་དབང་གི་ཆུ་བོ་གཞུང་མ་ཉམས། དམ་ཚིག་གི་ལུ་ཏེ་ག་ཅི་ལོ་གཡའ་མ་གོས་ཟེར། མཁའ་འགྲོ་གི་གདམས་ངག་ལུ་མཁའ་འགྲོ་གི་དྲོད་རླངས་མ་ཡལ་ལོ་ཟེར་མི་འདི་ཚུ་ཏེ་ད་གྲ་མ་ཉམས་གྲུ་མ་ཉམས་པར་ཏེ་ཡར་ལས་མར་ཕ་ཆོས་གསེར་གྱི་ཕྲེང་བ་འདི་ཏེ་ཨ་ནི་སྦེ་མ་ཉམས་པར་དེ་སྦེ་ཡོདཔ་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་ཚལ་གུང་ཐང་ཟེར་མི་འདི་ཏེ་ད་བླ་མ་ཞང་གི་གདན་ས་ཨིན། ད་ཨ་ནི་གདན་ས་འདི་མཇལ་བར་ཕེབས་ད་ལུ་ཡང་ཨ་ནཱ་ལུ་ཏེ་ད་རྟེན་འབྲེལ་གྱི་ཆེ་བ་མ་འོངས་པ་ནང་ལུ་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་མ་རུངས་རྨོངས་པའི་གི་སེམས་ཅན་དེ་དག་ཐམས་ཅད་ཐར་པའི་གི་ལམ་ལུ་བཀོད་པའི་གི་ཏེ་བརྡ་མཚོན་བཟུམ་ཅིག་སྦེ་དཔལ་ཆེན་རྒ་ལོ་གི་སྐུ་ཅིག་ཏེ་ད་ལ་ལུ་ནང་ལུ་ཐང་ཀ་ཟེར་འདུག། ལ་ལུ་ནང་ལུ་སྐུ་ཅིག་འདུག། སྐུ་ཟེར་འདུག། ཏེ་ག་དེ་སྦེ་ར་ཨིན་རུང་ཏེ་ད་མང་ང་ལྟ་བ་ཅིན་ཐང་ཀ་ར་ཨིནམ་འོང་ནི་མས། དཔལ་ཆེན་རྒ་ལོ་གི་ཐང་ཀ་ཅིག་དེ་གུ་ལུ་ཡེ་ཤེས་ཀྱི་སྤྱན་བྲིས་པ་ཟེར་ད་ཨ་ནི་སྦེ་འདུག་ལགས། ད་ཨ་ནེམ་ཅིག་ཕྱག་ལུ་ལྷོད་སྦེ་སྦེ་ཏེ་དེ་རྟེན་འབྲེལ་ག་ཅི་སྨོ་ཟེར་བ་ཅིན་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གི་བརྒྱུད་པ་འདི་ཏེ་ད་ང་བཅས་ར་ག་ཅི་ལོ་དཔལ་ཆེན་རྒ་ལོ་མ་ལ་རྒ་ལོ་ལས་མར་སྦེ་བརྒྱུད་བརྒྱུདཔ་ཨིན་སྨོ་ཤིག་ལགས། ད་ཨ་ནི་རྒ་ལོ་གི་ཏེ་དེ་སྐུ་ཕྱག་ཏུ་འབྱོར་མི་དེ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གི་ལུས་དང་གྲིབ་མ་བཞིན་དུ་ཏེ་ལྟ་བུ་ན་བུ་འབྲལ་བ་མེད་པར་འགྲོགས་པའི་གི་རྟགས་ཨིན་མི་གི་ཁར་ལུ་ཆོས་སྐྱོང་ཡེ་ཤེས་མགོན་པོ་གིས་ང་བཅས་ཀྱི་འབྲུག་རྒྱལ་ཁབ་ཏེ་ད་ལྷོ་རོང་ཙན་དན་བཀོད་པའི་གི་ལྗོངས་འདི་ཁ་བཞི་འདི་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་གདུལ་ཞིང་ལུ་ཕུལ། མ་འོངས་པ་ནང་ལུ་ཆོས་ཀྱི་ཕྲིན་ལས་འདི་ཨ་ནཱ་ལུ་དར་ཞིང་རྒྱས་ནི་ཨིན་ཟེར་གྱི་རྟགས་མཚན་བཟུམ་ཅིག་ལུ་ཏེ་དེ་སྦེ་ཏེ་དཔལ་ཆེན་རྒ་ལོ་གི་ད་བྲིས་སྐུ་ཐང་ཀ་འདི་ཚུ་ཡང་དེ་སྦེ་བྱོན་ཏེ་རྟེན་འབྲེལ་གནམ་མེད་ས་མེད་དགེ་བ་ལུ་གཟིགས་ཏེ་གི་ཐུགས་མཉེས། ད་དེ་ལས་འབད་ཚུར་ཏེ་ང་བཅས་ར་མདང་ཞག་ཡང་ང་བཅས་ཞུ་ཡི་པ་སྨོ། ཟས་གཡང་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར། ད་ཨ་ནི་ནང་ལུ་ཏེ་ད་དེ་ནང་གི་ད་དཀོར་བདག་ཟེར་བ་ཅིན་ཏེ་ང་བཅས་ར་དེ་བདག་འཛིན་འབད་མི་ཏེ་རྒྱལ་ཆེན་པད་དཀར་ཨིན་མས་ལགས། རྒྱལ་པོ་སྐུ་ལྔ་ཡོད་ལགས། ད་རྒྱལ་པོ་སྐུ་ལྔ་གི་ནང་ལས་ད་གཙོ་བོ་ད་ང་བཅས་ར་ཏེ་ད་པད་དཀར་གྱི་ཏེ་ད་ཆ་མཉམ་ར་རྒྱལ་ཆེན་པད་དཀར་ཟེར་ཞུ་བཞགཔ་སྨོ། ཏེ་དེ་ནང་ལུ་རྒྱལ་པོ་སྐུ་ལྔ་ཡོད་པ་ཡོད་རྒྱུ་གི་ཨིན་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ཏེ་ད་གནམ་མེད་ས་མེད་ཀྱི་ཏེ་ག་ཅི་ལོ་ཆོས་སྐྱོང་ཨ་ནི་ང་བཅས་ཀྱི་མི་ལུ་བབས་ནི་འདུག་པ། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་དང་ཡབ་བསྟན་པའི་ཉི་མ་ལ་སོགས་པ་ཏེ་ཕར་བསམ་ཡས་ལུ་ཏེ་གནས་མཇལ་བར་ཏེ་བྱོན་པའི་གི་སྐབས་དེ་ནང་ལུ་ཏེ་དེ་ནང་ལུ་ཏེ་ད་ཆོས་སྐྱོང་རྒྱལ་པོ་པད་དཀར་མི་ལུ་མར་བབས། ང་བཅས་འབད་བ་ཅིན་དཔའ་བོ་གནས་འཇོམས་འཛུལ་དོ་བཟུམ་སྦེ་འཛུལ་ནི་ཡོད་དོ་མས། ད་ཨ་ནཱ་ལུ་ཏེ་ལུང་བསྟན་འདི་ཚུ་མ་བཏུབ་བཏུབ་སྦེ་ཏེ་ད་སྟོན་མི་གི་ཁར་གནང་མི་གི་ཁར་ལུ་ལྷག་པར་དུ་ཏེ་ནཱ་ལས་ཕར་ང་གིས་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་སྟེ་གི་སྦེ་ང་ར་སྡོད་ནི་ཨིན་མི་གི་ལོ་རྒྱུས། དེ་གིས་མ་ཚད་པར་ཏེ་ཁྱོད་ཀྱི་ལུ་གསོལ་ཇ་གི་མཐུན་རྐྱེན་འདི་ཚུ་ང་ར་གིས་ཏེ་ཞུ་འོང་ཟེར་ཇ་ཡི་གི་སྦྱིན་བདག་སྦེ་ཏེ་ཁོ་གིས་ཁ་གསལ་གསུངས་ཡི་ཟེར་མས་རྒྱལ་པོ་པད་དཀར་གྱིས་ལགས། དེ་ལས་ཨ་ནི་སྦེ་འབད་ནི་འདི་གིས་ཏེ་རྒྱལ་པོ་པད་དཀར་འདི་ཁྲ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 ི་ར་སྐུ་མདུན་ལུ་ཏེ་བྱོན་མི་གི་རྟགས་སྦེ་ལོག་ཤུལ་ཤུལ་ལས་དེ་ལས་ཏེ་ང་བཅས་ར་སྤོས་དཀར་གྱི་དྲི་འདི་ཚུ་ད་ཨ་ནི་སྦེ་ཐོན་ནི་ཡོད་ཟེར་མས། ཨ་ནི་གི་སྐབས་འདི་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་ཏེ་ད་ཆོས་སྐྱོང་རྒྱལ་པོ་པད་དཀར་ལུ་དེ་ལས་ཏེ་ང་བཅས་ར་ཐུགས་བརྩེ་བའི་གི་སྒོ་ལས་དེ་ལས་ག་ཅི་ལོ་བྱ་ནག་གི་རྩེ་ཡི་བསང་མཆོད་ཟེར་ཏེ་བྱ་གསུར་བཏང་སྟེ་གི་སྦེ་ཨིན་མས། ཏེ་ད་ལ་ལུ་ཅིག་གིས་སླབ་མས་བྱ་གསུར་བཏང་རྒྱལ་པོ་ལུ་གནོད་ཟེར། ཏེ་ད་ལ་ལུ་ཅིག་ནང་བྱ་གསུར་བཏང་པ་ཅིན་རྒྱལ་པོ་མཉེས་པས་ཟེར་མས། ད་ག་དེ་སྦེ་ཨིན་ན་མ་ཤེས། ཏེ་ང་ལྟ་བ་ཅིན་རྒྱལ་པོ་མཉེས་དོ་བཟུམ་ཅིག་འདུག། ཏེ་ནཱ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ཧེ་མ་པད་དཀར་འདི་སྐུ་མདུན་ལུ་ཏེ་ཕྲིན་ལས་སྒྲུབ་པར་འོང་མི་སྐབས་འདི་ལུ་པད་དཀར་ལུ་ཏེ་དེ་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་དེ་ལས་ག་ཅི་ལོ་བྱ་ཡི་གི་གསུར་བཏང་སྟེ་གི་སྦེ་མཛད་པས་ཟེར་ལོ་རྒྱུས་འདུག་པ་སྨོ་ལགས། ཏེ་ང་བཅས་ཀྱིས་ཏེ་ང་བཅས་ར་ཕ་ག་སྦེ་བུ་ཡི་ལམ་སྟོན་ཟེར་ཏེ་ཧེ་མ་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་མཛད་པ་ཅིན་ཏེ་དེ་ཚད་མར་བཟུང་སྟེ་གི་སྦེ་ཏེ་དེ་གུ་རྗེས་སུ་འཇུག་ནི་མ་གཏོགས་ཅིག་པོ་ཏེ་གཞན་འབད་དགོཔ་མིན་ནུག་པ་སྨོ་ཤིག་ལགས། ཏེ་དེ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་བྱང་རྭ་སྒྲེང་ལ་སོགས་པ་གི་གནས་འདི་ཚུ་ཏེ་མཇལ། ཏེ་ད་རུང་སླར་ཡང་ཏེ་འབྲུག་བྱང་ཆུབ་གླིང་ལུ་ལོག་ཕེབས་སྦེ་སྦེ། ད་ཨ་ནི་གི་སྐབས་འདི་ལུ་ཏེ་གནས་སྐོར་བྱོན་མི་གི་སྐབས་འདི་ལུ་ས་གནས་ག་ཏེ་ར་བྱོན་ཏེ་འབད་ས་ཅིག་རུང་དངོས་ཅན་གྱི་མི་དངོས་མེད་མི་མ་ཡིན་གྱི་ད་མི་འདི་ཚུ་གིས་ཏེ་ད་ཕྱག་ཞབས་ཏོག་ཞུ། ཏེ་རྗེས་སུ་ཏེ་ཁོ་ལུ་གུས་བཏུད། ད་ཨ་ནི་འདི་ཚུ་ཏེ་རིམ་པ་བཞིན་དུ་སྦེ་ཏེ་མཛད་པའི་གི་རྟགས་མཚན་ལེ་ཤ་ཅིག་བྱུང་། ལྷག་པར་དུ་ང་བཅས་ཀྱི་ཏེ་ད་སྐྱབས་མགོན་གོང་མ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ག་བྱོན་ས་ལུ་བ་ཁོ་གི་ཞལ་མཇལ་རིས་མཇལ་ཚད་གསུང་ཐོས་རིས་ཐོས་ཚད་འདི་ཏེ་ངན་སོང་གི་སྐྱེ་སྒོ་ཆོད་དེ་གི་སྦེ་ཏེ་སེམས་ཅན་ཐམས་ཅད་ཀྱི་རྒྱུད་ལུ་ཏེ་ཐར་པའི་གི་ས་བོན་ཏེ་དེ་སྦེ་ཏེ་ད་བཏབ་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་བཟུམ་སྦེ་ང་བཅས་ར་ཧེ་མ་ཏེ་ད་བོད་ལུ་འབད་བ་ཅིན་ལོ་གཅིག་ནང་ལུ་ཏེ་ཀརྨ་པའི་གི་ཞལ་ཚར་གཅིག་མཇལ་ཚུགས་པ་ཅིན་ངན་སོང་ལུ་མི་འགྱོ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་ཏེ་ད་འབྲུག་པའི་གི་ལྷ་སྐལ་འདི་ཏེ་ད་རིགས་ཀྱི་བདག་པོ་ངག་དབང་རྣམ་རྒྱལ་མས། ཏེ་ཁོང་གི་ཏེ་ཞལ་ཚར་གཅིག་མཇལ་ད་པ་ཅིན་ཏེ་ང་བཅས་ར་ངན་སོང་ལུ་ཏེ་ངན་སོང་གི་སྐྱེ་སྒོ་ཆོད་པས་ཟེར་བྱང་ཆུབ་སེམས་དཔའ་འདི་ཚུ་གི་ཞལ་མཇལ་བ་ཅིན་ཏེ་བྱང་ཆུབ་སེམས་དཔའ་འདི་ཚུ་གི་ཞལ་མཇལ་ཏེ་གི་སྦེ་ཏེ་ག་ཅི་ལོ་ཏེ་ད་བཟང་པོ་འབད་མ་ཚུགས་པའི་འོག་ལས་ངན་པ་ཅིག་འབད་ད་རུང་དེ་གིས་ཏེ་ད་ཁོ་ཡི་གི་སྐྱེ་བ་ཏེ་གཅོད་དེ་གི་འགྱོ་ཡི་ཟེར་སྨོ། ཏེ་ཨ་ནི་སྦེ་འདུག། ཏེ་ཨ་ནི་འབདཝ་ད་ལུ་གང་ལ་གནོད་པ་བྱས་ཀྱང་ག་ཅི་ལོ། གནོད་པ་བྱས་ཀྱང་ཕན་བདེའི་རྒྱུར་འགྱུར་བ་ཟེར། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཁོ་ར་གིས་གསུངས་དོ་བཟུམ་སྦེ་ཨིན་མས། ཏེ་ད་འབྲེལ་ཚད་དོན་ལྡན་ཟེར་མི་འདི་ཨ་ནི་མས་ལགས། བྱང་ཆུབ་སེམས་དཔའ་འདི་ཚུ་ཏེ་ང་བཅས་ར་འཇིག་རྟེན་གྱི་ཁམས་ནང་ལུ་སེམས་ཅན་གྱི་དོན་མཛད་པར་བྱོན་མི་སྐབས་འདི་ལུ་ཏེ་ད་ཧེ་མ་ཀརྨ་པ་གིས་གསུངས་མི་ཟེར་མས་པ། ང་མཐོང་གི་མི་ལ་ངན་སོང་མེད། ང་བསྒྲལ་གྱི་མི་ལ་ཐར་པ་མེད་ཟེར། ད་ཨ་ནི་བྱང་ཆུབ་སེམས་དཔའ་འདི་ཚུ་སྐབས་སྐབས་མཇལ་བ་ཅིན་ང་བཅས་ར་ཐུན་མོང་མ་ཡིན་པའི་གི་དད་པ་སྐྱེ། དེ་ལས་ཏེ་ཁོང་གི་བཀའ་དྲིན་ཡོན་ཏན་འདི་ཚུ་གི་ཆེ་བ་ལུ་དྲན་ཏེ་གནམ་མེད་ས་མེད་དད་པ་སྐྱེས་ཏེ་གི་སྦེ་ཏེ་ཁོང་གི་ཞལ་ཚར་གཅིག་མཇལ་ད་ཙམ་ཅིག་གིས་ར་ཏེ་ངན་སོང་གི་སྐྱེ་སྒོ་ཆོད་ཚུགས་པས་ཟེར། ཏེ་ལྟ་བུ་ན་བུ་ང་བཅས་ར་ཕྱག་ཞུ་སྡོད་པའི་སྒང་ལས་ཏེ་ཡུན་རིང་འདྲིས་ན་སངས་རྒྱས་སྐྱོན་ཡང་མཐོང་ཟེར་སླབ་དོ་བཟུམ་སྦེ་ཨིན་མས། ཧེ་མ་དགེ་སློང་ལི་བི་ཀརྨ་གིས་ཏེ་ད་ལོ་ཁལ་གཅིག་ལྔ་ཟེར་མི་འདི་བདག་ཅག་གི་སྟོན་པ་ཤཱཀྱ་ཐུབ་པ་གི་ཞབས་འབྲིང་སྦེ་སྡོད་པའི་གི་མཐའ་མ་ལུ་ཏེ་ལོ་ནི་25བར་དུ་ཁྱོད་གཡོག་བྱས། ཡུན་ནི་འདོམ་གང་ཡོད་པའི་སྐུ་ལུས་ལས། ཡོན་ཏན་ཏིལ་འབྲུ་ཙམ་ཞིག་ང་མ་མཐོང་ཟེར་སླབ་དོ་བཟུམ་སྦེ་ད་ང་བཅས་ར་ལྟ་བུ་ན་བུ་ཕྱག་ཞུ་སྡོད་པའི་སྒང་ལས་ལོག་ལྟ་སྐྱེས་ཏེ་འགྱོཝ་མས། དེ་འབད་ནི་འདི་གིས་ཏེ་ད་རྒྱལ་བ་ཀརྨ་པ་གིས་ང་མཐོང་གི་མི་ལ་ངན་སོང་མེད། ང་བསྒྲལ་གྱི་མི་ལ་ཐར་པ་མེད་ཟེར། འབྲེལ་བ་ཅིག་ཁར་འཐབ་སྡོད་པའི་སྒང་ལས་ཏེ་བླ་མའི་གི་ཡོན་ཏན་འདི་གནམ་མེད་ས་མེད་ར་མཇལ་མ་ཚུགས། ཏེ་སྐྱོན་འདི་ཚུ་རང་གི་ལས་སྣ་ལས་བརྟེན་ཏེ་སྐྱོན་འདི་ཚུ་མཐོང་། དེ་ལས་འབད་དེ་བླམ་དང་རང་ཧ་ལམ་ཅིག་ཏེ་མཉམ་རོགས་དང་མཉམ་སྲོལ་བཟུང་སྟེ་གི་འབད་སྒང་ལས་ཏེ་དེ་གི་བྱིན་རླབས་འདི་ང་བཅས་ལུ་འཇུག་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་བླ་མ་དང་གཅིག་ཁར་གནམ་མེད་ས་མེད་ཏེ་ཞུ་དགོ་པའི་གདམས་ངག་འདི་ཞུ་ཞིན་ན་ཏེ་ད་རྩ་བ་སྡོད་ནི་མི་འོང་། ཐག་རིང་སུ་ཅིག་སྦེ་སྡོད་པ་ཅིན་དད་པ་འདི་ཨ་ནི་ཆེ་ཟེར་སླབ་མི་འདི་ཏེ་གནམ་མེད་ས་མེད་ཀྱི་གོ་རྒྱུ་སྦོམ་ཅིག་འདུག་མནོ་བསམ་བཏངམ་མས་ལགས། ད་ཨ་ནི་སྦེ་འབད་སྨོ་ལགས། ད་ཨ་ནི་སྦེ་འབད་ཞིནམ་ལས་སྦེ་ད་རིམ་པ་བཞིན་དུ་ཏེ་ད་དགུང་ལོ་13ཚུན་ཚོད་ཀྱི་ནང་འཁོད་ལུ་སྐུ་ཡོན་འདི་ཚུ་གསན་བཞེས་མཛད་ཟེརཝ་ད་ལུ་ད་རུང་དགུང་ལོ་13ལས་ད་ཨ་ནེམ་ཅིག་སྦེ་བཞག་སྦེ་སྦེ་ཏེ་སྐུ་ཡོན་མ་བཞེསཔ་འདྲས་མནོ་དོ་དེ་སྦེ་མེན་ལགས། ད་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ད་གཙོ་བོ་ད་སྐུ་ཡོན་ལུ་ཏེ་ད་གནམ་མེད་ས་མེད་ཀྱི་རྩལ་དུ་བཏོན་ཏེ་གི་ཕྱག་ལཱ་གཞན་མ་མཛད་པར་ཏེ་བཞུགས་བཞུགས་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི། ད་ཨ་ནི་ལས་ཏེ་དགུང་ལོ་13བཞེས་ད་ལུ་ད་སྤྱི་ལོ་འབད་བ་ཅིན་1606མས། ཏེ་གནམ་ལོ་འབད་བ་ཅིན་མེ་སྟག་འབདཝ་ད་ལུ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ད་དགུང་རྟ་ལོ་དགུང་ལོ་རྟ་འབད་དེ་བ་སྨོ་ཤིག་ལགས། ད་ཨ་ནི་གནམ་ལོ་མེ་སྟག་ལུ་ཏེ་ད་ང་བཅས་ར་དཔལ་ལྡན་འབྲུག་པ་གོང་མ་རིམ་བྱོན་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། དེ་ནང་ལས་མར་དབོན་རས་དར་མ་སེང་གེ་ལས་འགོ་བཙུགས་ཏེ་གི་སྦེ་སེང་གེ་མཚན་དགུ་རིགས་གསུམ་གྱི་རྣམ་སྤྲུལ་རྒྱལ་དབང་རྗེ་ཡབ་སྲས་ལ་སོགས་པ་བྱོན་མི་གི་གདན་ས་ཏེ་ད་དཔལ་ལྡན་འབྲུག་པའི་གི་གདན་ས་ར་ལུང་ངོ་མཚར་བའི་ད་བཀོད་པ་13དང་ལྡན་པའི་གི་ད་ར་ལུང་མཐིལ་གྱི་གདན་ས་ལུ་ཏེ་བཀའ་བརྒྱུད་བསྟན་པའི་གི་བདག་པོ་ད་དེའི་སྐབས་ལུ་ཏེ་ར་ལུང་གི་གདན་ས་སྦེ་བཞུགས་མི་གདན་ས་བརྒྱུད་པ་ཟེར་སླབ་མི་འདི་ཡང་ཏེ་ར་ལུང་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་སྐུ་ཚབ་ཏེ་གདན་ས་ཏེ་གི་གསེར་ཁྲི་གུ་ལུ་བཞུགས་མི་རེ་རེ་རེ་འོང་དགོ་པ་ཏེ། ད་ཨ་ནི་གི་སྐབས་ལུ་ཏེ་ད་རྗེ་མི་ཕམ་ཆོས་ཀྱི་རྒྱལ་པོ་བཞུགས་ཏེ་འདུག། ཏེ་མི་ཕམ་ཆོས་ཀྱི་རྒྱལ་པོ་གིས་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་ལུ་ཏེ་ད་གདན་ས་བརྒྱུད་པ་གི་ད་ཁྲི་མངའ་གསོལ་གནང་ནི་སྦེ། དེ་ལས་ཨ་ནི་གི་ད་དགུང་ལོ་13བཞེས་པའི་གི་སྐབས་དེ་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་རྡོ་རྗེ་འཆང་གི་ཁྲི་ལུ་ཏེ་ང་བཅས་ཀྱི་སྐྱབས་མགོན་གོང་མ་ངག་དབང་རྣམ་རྒྱལ་འདི་ཏེ་ར་ལུང་གི་ཡར་ལས་མར་གཙང་པ་རྒྱ་རས་ལས་བརྒྱུད་པའི་གི་གདན་རབས་གསེར་གྱི་ཕྲེང་བ་ནང་ལུ་ཏེ་ཞབས་ཀྱི་པདྨོ་བཀོད་དེ་གི་སྦེ་གདན་ས་བརྒྱུད་པའི་གི་གྲལ་ཁ་ལུ་ཏེ་ད་ཁྲི་མངའ་གསོལ་ནི་གི་ཐུགས་བཞེད་གནང་སྟེ་གི་སྦེ་ད་ཨ་ནཱ་ལུ་དེ་ལས་ཏེ་ད་ཁྱབ་བསྒྲགས་མཛད་མཛདཔ་ཨིན་མས་ལགས། ད་དུས་ཅི་འབད་བ་ཅིན་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་སྐྱབས་མགོན་གོང་མ་ཏེ་ད་ཀུན་མཁྱེན་རིན་པོ་ཆེ་གི་སྐུའི་ཡང་སྲིད་དེ་མ་ཐག་པ་ཏེ་ད་མི་ཕམ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ། འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་དཔལ་བཟང་པོ་འདི་ད་ར་ལུང་གི་ཏེ་ང་བཅས་ར་གདན་ས་འཛིན་པའི་གསེར་ཁྲི་འཛིན་པའི་གི་བདག་པོ་སྦེ་ཏེ་མངའ་གསོལ་ནི་ཨིན་ཟེར། ད་ཨ་ནི་ལས་ཏེ་དང་པ་ཁྱབ་བསྒྲགས་བཏང་དགོ་པ། ད་རེས་ནངས་པ་བཟུམ་ཅིག་འབད་བ་ཅིན་འདི་ཏེ་རེ་ཌི་ཡོ་རྒྱང་བསྒྲགས་དེ་ལས་ཡོངས་འབྲེལ་གྱི་ཐོག་ལས་བཏུབ་པས་སྨོ། དང་ཕུ་ཏེ་ད་ཟླཝ་གསུམ་དང་བཞི་ལོ་ཡི་གི་ཧེ་མ་ལས་ཁྱབ་བསྒྲགས་མ་འབད་བ་ཅིན་ཏེ་ང་བཅས་ར་དེ་ནང་ལུ་འཛོམས་དགོ་པའི་གི་སྦྱིན་བདག་འདི་ཚུ་འཛོམས་མི་ཚུགས་པས་ཏེ། ཨ་ནི་འབད་ནི་འདི་གིས་ཏེ་ཧེ་མ་ལས་ཁྱབ་བསྒྲགས་འདི་ཚུ་གནང་། ད་ཨ་ནི་གི་སྐབས་ལུ་ཏེ་ཡར་བོད་ལུ་ཏེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཏེ་དགོན་སྡེ་ལེ་ཤ་ཅིག་ར་འདུག་ལགས། ད་གདན་ས་གཙོ་བོ་འདི་ཏེ་ང་བཅས་ར་ར་ལུང་། དེ་ལས་བྱང་ཆུབ་གླིང་ཏེ་ཀློང་རྡོལ་སྨོ། ད་ཨ་ནི་ལས་ཕར་གྱེས་པའི་གི་མ་ལག་ཏེ་གཞན་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་སྐབས་ལས་འདི་ཏེ་ད་བཤད་གྲྭ་སྒྲུབ་གྲྭ་གྲྭ་ཚང་ལེ་ཤ་ཅིག་ད་ཨ་ནི་སྦེ་གདན་ས་བཏབ་སྟེ་གི་ཏེ་ཕར་གྱེས་འགྱོ་དགོ་ལས། ད་ཨ་ནཱ་མར་བཞུགས་མི་གི་ཏེ་གྲྭ་རིགས་སྦྱིན་བདག་ཆ་མཉམ་ལུ་དེ་ལས་ཏེ་ཡར་ཏེ་ད་ང་བཅས་འབད་བ་ཅིན་ཨིན་བི་ཊེ་ཤཱན་ད་སྨོ། ག་ཅི་ལགས་ང་བཅས་ནཱ་འབད་བ་ཅིན་མགྲོན་བརྡ་ཕུལ་དགོ་པས། ད་ཨ་ནི་ཁྲི་མངའ་གསོལ་འབད་ནི་གི་དོན་དག་ལུ་ད་ཨ་ནི་ཏེ་མགྲོན་བརྡ་འདི་ཚུ་ཕུལ་ཏེ་འབད་ཞིནམ་ལས་སྦེ་དེ་ལས་ཏེ་དགུང་ལོ་13ལུ་ཏེ་ཡར་ར་ལུང་ལུ་ཏེ་ད་མི་ཕམ་ཆོས་ཀྱི་རྒྱལ་པོ་གིས་ད་ཏེ་ཁོ་རའི་གི་གསེར་ཁྲི་གུ་ལུ་ཏེ་ཁོ་ར་གསེར་ཁྲི་ལས་མར་བབས། ཏེ་ར་ལུང་ལུ་ཏེ་རིམ་པ་བཞིན་དུ་སྦེ་ཡར་ལས་མར་ཏེ་གདན་རབས་གསེར་གྱི་ཕྲེང་བ་ཞབས་ཀྱི་པདྨོ་བཀོད་པའི་གི་གསེར་ཁྲི་དམ་པའི་གི་ཆོས་ཀྱི་ཁྲི་དྲི་མ་མེད་པ་འདི་ལུ་ཏེ་ང་བཅས་རའི་གི་རྒྱལ་སྲས་རིན་པོ་ཆེ་ཀུན་མཁྱེན་པདྨ་དཀར་པོ་གི་སྐུའི་ཡང་སྲིད་དཔལ་འབྲུག་པ་རིན་པོ་ཆེ་བདུད་དང་བདུད་ཕྱོགས་ཐམས་ཅད་ལས་རྣམ་པར་རྒྱལ་བ་འཇིགས་མེད་གྲགས་པའི་གི་དཔལ་བཟང་པོ་གི་སྡེ་འདི་ད་ཨ་ནི་ལུ་ཁྲི་མངའ་གསོལ་ཞུ་སྟེ་གི་སྦེ་ དེ་ལས་ཏེ་ར་ལུང་གི་གདན་འཛིན་སྦེ་བསྐོས་བསྐོསཔ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ར་ལུང་གི་གདན་འཛིན་སྦེ་བཙུགསཔ་ད་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་ལས་ཕྲང་ཕྲང་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དེ་ལས་ཏེ་ངག་དབང་རྣམ་རྒྱལ་གུ་འགྱོཝ་ཨིན་ཟེར་ཞུ་ནི། ད་དེ་ལས་ཏེ་ད་ར་ལུང་ཏེ་ང་བཅས་ར་ངོ་མཚར་གྱི་ཁྱད་པར་13དང་ལྡན་པའི་གི་གདན་ས་ར་ལུང་ཆེན་པོ་ལུ་དེ་ལས་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་མི་ཕམ་ཆོས་ཀྱི་རྒྱལ་པོ་གིས་དེ་ལས་ཏེ་ང་བཅས་ཀྱི་སྐྱབས་མགོན་གོང་མ་ངག་དབང་རྣམ་རྒྱལ་འདི་ཏེ་ཡར་ལས་མར་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་བརྒྱུད་པའི་གི་གདན་རབས་གསེར་གྱི་ཕྲེང་བ་ནང་ལུ་ཞབས་སོར་བཀོད་ནི་གི་ད་ཁྲི་དར་དེ་དང་གཅིག་ཁར་ང་བཅས་ཀྱི་ཏེ་ཕྱོགས་གཅིག་གི་ཁ་ཐུག་ལས་འབད་བ་ཅིན་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཡང་སྲིད་ཏེ་ངོ་མ་ཨིན་མི་གི་ཁྲི་དར་འདི་ཚུ་རིམ་པ་བཞིན་དུ་སྦེ་ཏེ་ཨ་ནི་སྦེ་ཏེ་ད་ཁྲི་མངའ་གསོལ་ཕུལ་ཏེ་གི་སྦེ་ཏེ་ཨ་ནི་སྦེ་འབད་བའི་སྐབས་འདི་ལུ་ཏེ་ད་དང་པ་ར་ཏེ་འབྲུག་ཆེན་ངག་དབང་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་ཁ་ཐུག་ལས་ཏེ་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་བསྟན་འཛིན་རྣམ་པར་རྒྱལ་བ་འཇིགས་མེད་གྲགས་པའི་གི་སྡེ་ཟེར་ཏེ་མཚན་གྱི་ད་ཨ་ནི་འདི་ཚུ་ཕུལ་མངའ་གསོལ་མཛད། ཏེ་དེ་ནང་ལུ་ད་ང་བཅས་ར་སྐུ་མགྲོན་གྱི་གཙོ་བོ་བཟུམ་ཅིག་སྦེ་ག་སྨོ་ཟེར་བ་ཅིན་དེ་ལས་ཏེ་ས་ཆེན་དེའི་སྐབས་སུ་ལུ་ས་ཆེན་བསོད་ནམས་དབང་པོ་ཟེར་མི་འདི་མས་ལགས། ས་སྐྱ་བདག་ཆེན་ཟེར་ཞུ་ཡི། ས་སྐྱ་ཁྲི་འཛིན་ས་སྐྱ་ཁྲི་ཆེན། ད་ཨ་ནི་ཁོ་གི་ཁ་ཐུག་ལས་ཏེ་འཇིག་རྟེན་དབང་ཕྱུག་ཐུགས་རྗེའི་ཟློས་གར་ལས། གདུང་དང་ན་བཟའི་མཚན་ཅན་སྤྲུལ་པའི་སྐུ། ངག་དབང་རྣམ་རྒྱལ་མི་འཇིགས་སེང་གེའི་ཁྲིར། ཇི་སྲིད་བསྐལ་བརྒྱའི་བར་དུ་ཞབས་བརྟན་ཤོག་ཟེར། ཏེ་ཞབས་བརྟན་ཕུལཝ་ད་གཅིག་ཁར་ལུ་ཏེ་མཚན་ག་དེ་སྦེ་གསོལ་གནང་ནུག་ཟེར་བ་ཅིན་རྒྱལ་སྲས་ངག་གི་དབང་ཕྱུག་གཞོན་ནུ་ཀུན་དགའ་ཕྱོགས་ཐམས་ཅད་ལས་རྣམ་པར་རྒྱལ་བ། བཀྲ་ཤིས་གྲགས་པའི་གི་རྒྱལ་མཚན་གྱི་དཔལ་བཟང་པོ་ཟེར་ཏེ་ད་ཕར་ལས་ཚུར་ཆེ་བསྟོད་དེ་སྦེ་ཕུལ་གནང་ནུག་ཟེར་ཞུ་ནི། ད་ཨ་ནི་ས་ཆེན་བསོད་ནམས་ས་སྐྱ་དཔལ་ས་སྐྱ་པ་ཆེན་པོ་བསོད་ནམས་དབང་པོ་འདི་གིས་དེ་ལས་ཏེ་ལ་ལུ་ཅིག་གིས་ཏེ་ཚུར་ཁོ་ར་ཚུར་བྱོན་མི་ཨིན་པས། རྣམ་ཐར་ལ་ལུ་ཅིག་ནང་ལུ། ཏེ་ལ་ལུ་ཅིག་ནང་ལུ་ཏེ་ཕར་ལས་ཚུར་ཏེ་ང་བཅས་ར་ཕྱག་ཡིག་འདི་ཚུ་ཏེ་གནང་སྦེ་འདུག། ཏེ་ང་བཅས་ར་གི་རྣམ་ཐར་རྒྱ་མཚོ་སྙིང་པོ་ནང་འབད་དེ་འབད་ས་ཅིག་རུང་ས་ཆེན་ཀུན་དགའ་དབང་པོ་ག་ཅི་ལོ་ས་ཆེན་བསོད་ནམས་དབང་པོ་ཁོ་ར་མ་བྱོན་མ་ཤེས་ན་ཏེ་ཁོ་ར་གི་སྐུ་ཚབ་འདི་ཚུ་བཏང་སྟེ་གི་སྦེ་ཏེ་ཨ་ནི་ཕར་ལས་ཚུར་ཞབས་བརྟན་ད་ལྟོ་ང་གིས་ཞུ་མི་འཇིག་རྟེན་དབང་ཕྱུག་ཐུགས་རྗེའི་ཟློས་གར་ལས། གདུང་དང་ན་བཟའི་མཚན་ཅན་སྤྲུལ་པའི་སྐུ། ངག་དབང་རྣམ་རྒྱལ་མི་འཇིགས་སེང་གེའི་ཁྲིར། ཇི་སྲིད་བསྐལ་བརྒྱའི་བར་དུ་ཞབས་བརྟན་ཤོག་ཟེར་མི་དང་གཅིག་ཁར་སྦྲགས་ཏེ་གི་སྦེ་ཏེ་མཚན་རྒྱལ་སྲས་པོ་རྒྱལ་སྲས་ཆེན་པོ་ངག་གི་དབང་ཕྱུག་གཞོན་ནུ་ཀུན་དགའ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་བཀྲ་ཤིས་གྲགས་པའི་རྒྱལ་མཚན་དཔལ་བཟང་པོ་ཟེར་ཡི་གུ་དང་བཅས་ཏེ་གི་སྦེ་ཏེ་དེ་སྦེ་གནང་མི་གི་ལོ་རྒྱུས་འདུག་ལགས། ད་དེ་དང་གཅིག་ཁར་ལུ་ཏེ་ད་རྡོ་རྗེ་འཛིན་པ་མི་ཕམ་བསྟན་པའི་ཉི་མ་ཏེ་ཁོ་རའི་གི་ཡབ་ཀྱི་ཁྲི་དར་ཕུལ་གནངམ་ད་ཨ་ནི་གི་སྐབས་ལུ་ཞབས་བརྟན་ཏེ་ང་བཅས་ར་ད་རེས་ནངས་པ་ནང་ཡོངས་སུ་གྲགས་པའི་གི་ཏེ་འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་ཉིད། རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་ཡི་ཉིད། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས་ཟེར་མི་གི་ཏེ་ཞབས་བརྟན་ཤོ་ལོ་ཀ་གསུམ་ཏེ་ཚིག་12འབད་མི་འདི་ཨ་ནི་གི་སྐབས་ལས་ཏེ་ཕུལ་གནང་གནངམ་ཨིན་པས་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་ཁོ་རའི་གི་ཡོངས་འཛིན་ཏེ་ལྷ་དབང་བློ་གྲོས་ཀྱི་ཁ་ཐུག་ལས་རྒྱལ་དང་རྒྱལ་སྲས་རྩེ་ཡི་སྤྱི་གཟུགས་འཛིན། ཞི་ཁྲོ་རབ་འབྱམས་བྱིན་རླབས་མཐུ་སོགས་ཀྱིས། ཕྲིན་ལས་རྣམ་བཞིས་འགྲོ་ཀུན་སྨིན་མཛད་པའི། མཛད་སྲོལ་མུ་མཐའ་མེད་པར་བཞུགས་སུ་གསོལ་ཟེར་མི་གི་ཞབས་བརྟན། དེ་བཟུམ་སྦེ་ཏེ་ཁོ་རའི་གི་ཡོངས་འཛིན་སྟག་རྩེ་ཏེ་སྤྲུལ་སྐུ་པད་དཀར་དབང་པོ་གི་ཁ་ཐུག་ལས་ཏེ་དེ་ལས་རྒྱལ་བ་ཀུན་གྱི་ཐུགས་རྗེ་གཅིག་བསྡུས་པ། བསྟན་པའི་མངའ་བདག་ངག་དབང་ཆོས་ཀྱི་རྗེ། མི་འགྱུར་སེང་གེའི་ཁྲི་ལ་རྟག་བཞུགས་ནས། བསྐལ་བརྒྱར་ཆོས་ཀྱི་དགའ་སྟོན་སྩལ་དུ་གསོལ་ཟེར་ཏེ་ཞབས་བརྟན་བརྟན་བཞུགས་འདི་ཚུ་རིམ་པ་བཞིན་དུ་ཕུལ་བའི་ཁར་ལུ་ཏེ་དེ་གི་སྐབས་ལུ་ང་བཅས་ར་བོད་ལུ་ཏེ་ཡོངས་སུ་གྲགས་པའི་གི་ཏེ་ནཱ་ལས་མར་སྡེ་པ་སྡེ་བདག་ཆེན་པོ་སྣེ་གདོང་རྩེ་པ་ལོ། གོང་དཀར་པ་ལོ། སྐྱིད་ཤོད་པ་ལོ། ཤུན་པ་ལོ། འཕྱོངས་རྒྱས་པ་ལོ། བྱ་བ་ལོ། ཡར་འབྲོག་པ་ལོ་ཟེར་ད་དེ་ཚུ་ཆ་མཉམ་དཔོན་ཨིན་མས་ལགས། རྒྱལ་རྩེ་རྩེ་ཆེན་ཚུ་སྡེ་སྲིད་ཆེན་པོ། དེ་བཟུམ་སྦེ་ཏེ་དབུས་ཉང་གི་མར་ལས་མར་གྱི་དཔོན་ཆུང་ཀུ་གི་རིགས་ཏེ་ད་རོང་དབུས་ལྷོ་བྲག་ལ་སོགས་པའི་གི་དཔོན་རིགས་ཏེ་མི་སེར་དད་པ་ཅན་མང་པོ་གིས་འབུལ་བ་ཕུལ་དུས་དང་བཅས་པ། ད་ང་བཅས་ར་ཆོས་སྡེ་གི་དབང་དུ་འབད་བ་ཅིན་ཆོས་གྲྭ་ཆེན་པོ་དཔལ་འཁོར་བདེ་ཆེན། དེ་བཟུམ་སྦེ་ཐུབ་བསྟན་རབ་རྒྱས་གླིང་། ཤེས་རིག་སྤོས་ཀྱི་ཁང་པ། ཏེ་མཉན་ཡོད་གསེར་མདོག་ཅན། ཏེ་ད་ང་བཅས་ར་བཀྲ་ཤིས་མཐོང་སྨོན་དང་དེ་ཚུ་ནང་ལས་མ་བྱོན་མི་འདི་ཏེ་འབྲུག་པ་ང་བཅས་ར་དཔག་བསམ་དབང་པོ་གི་ཆོས་སྐོར་འབད་ནི་འདི་གིས་དེ་ཚུ་ནང་ལས་མེད་མི་འདི་ཨ་ནི་མས་ལགས། ཏེ་མཉན་ཡོད་གསེར་མདོག་ཅན། འབྲས་ཡོས་སྐྱོན་མེད་ཀྱི་ཚལ། ངོར་ཐུབ་བསྟན་ཟེར་མི་འདི་ཏེ་ས་སྐྱ་གི་གདན་ས་ཨིན་ལགས། གོང་དཀར་རྡོ་རྗེ་གདན། གསང་སྣེའུ་ཐོག། འབྲི་སྟག་སོགས་དབུས་ཀྱི་ཕྱོགས། ད་ཨ་ནཱ་ལས་འབད་དེ་རིམ་པ་བཞིན་དུ་ཏེ་ང་བཅས་ར་ཏེ་མདོ་སྔགས་ཀྱི་ཆོས་སྡེ་ཏེ་མཁན་སློབ་དགེ་བཤེས་གཉེན་འདི་ཚུ་གིས་ཆ་མཉམ་ཏེ་ད་ང་བཅས་ཀྱི་སྐྱབས་མགོན་གོང་མ་ངག་དབང་རྣམ་རྒྱལ་ལུ་ཁྲི་དར་ཕུལ་བར་བཅར། ཏེ་ད་ལྷག་པར་དུ་དེ་ནང་ལུ་ཏེ་ད་ག་ཅི་ལོ་ང་བཅས་འབད་བ་ཅིན་མཎྜལ་ཕུན་སུམ་ལྔ་ལྡན་གྱི་བཤད་པ་གནང་མི་འདི་ཏེ་རྗེ་པད་དཀར་སྟག་རྩེ་སྤྲུལ་སྐུ་པད་དཀར་དབང་པོ་ཨིན་མས། ཕྱག་ལུ་དར་གཡོག་བཟུང་། བྱི་རུ་གི་སྤོས་ཤེལ་ཏེ་དེ་ལས་དངུལ་གྱི་བུམ་པ་ཏེ་ད་ཕྱག་ལུ་བཟུང་སྟེ་གི་སྦེ་ཏེ་བཀྲ་ཤིས་མངའ་གསོལ་གྱི་ཏེ་སེངྒེ་སྲས་ག་ཅི་ལོ་བཤད་པ་འདི་ཚུ་མ་ཐུབ་ཐུབ་སྦེ་དེ་ལས་ཏེ་དབྱངས་ཅན་མགྲིན་པའི་གི་ཏེ་རྒྱན་ནས་དྲངས་ཏེ་གི་ཕུལ་ཡོད་ཀྱི་ལོ་རྒྱུས། ཏེ་གཞན་ད་རུང་རྒྱལ་ཁབ་གཞན་དང་གཞན་ཁ་ལས་ཏེ་ད་ཨིན་ན་ལུ་ཁྲི་དར་ཕུལ་བར་བཅར་མི་ལ་དྭགས་ ཟངས་དཀར་ག་ཤ་ཟེར་མི་འདི་ཚུ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཆོས་ཏེ་གནམ་མེད་ས་མེད་ཁྱབ་ཡོད་མི་གི་ཏེ་ད་ཡུལ་ཕྱོགས་ཨིན་པས་ལགས། བྱ་དྭགས་ཀོང་གསུམ་ཟེར་ཏེ་བྱ་ཡུལ་དྭགས་པོ་ཀོང་། ཏེ་ད་ང་བཅས་ར་ནཱ་ཡུལ་ལྷོ་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་ཏེ་ནཱ་དེའི་སྐབས་སུ་ལུ་ཏེ་འབྲུག་རྒྱལ་ཁབ་ཟེར་མིན་ནུག་ཨིན་མས། ཏེ་ལྷོ་མོན་པ་ཟེར་སྡོད་པའི་གི་སྐབས་ཨིན་མས། ཏེ་ནཱ་ལས་ཡར་ཏེ་ང་བཅས་ནཱ་གི་སྦྱིན་བདག་ཏེ་གྲྭ་རིགས་ཏེ་བླ་མ་ཧཱུྃ་རལ་པ་ལོ་ཟེར་ད་ཨ་ནི་འདི་ཚུ་གིས་ཏེ་རིམ་པ་བཞིན་དུ་སྦེ་ཏེ་ཡར་བཅར། ཏེ་ད་འབུལ་བ་ཕུལ་ཏེ་འདི་ཚུ་ཏེ་ཨ་ནི་སྦེ་ཏེ་ཕུལ་ཏེ་གི་སྦེ་ཏེ་ད་དེའི་གི་སྐབས་འདི་ལུ་དེ་ལས་ཏེ་རྟགས་དང་མཚན་མ་འདི་ཚུ་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་ཏེ་ཡར་བོད་ར་ལུང་ནང་ལུ་ཏེ་རྟགས་དང་མཚན་མ་འདི་ཚུ་སྟོན། ཏེ་ཨ་ནི་སྦེ་འབད་བའི་ལོ་རྒྱུས་འདུག་ལགས། ཏེ་ད་ཡར་མགུ་ལས་མར་ཏེ་ད་ང་བཅས་ར་དར་དཀར་པོའི་གི་སྤྲིན་དཔྱངས། དེ་ལས་ཏེ་ཡར་ལུ་ར་ལུང་གི་བཀའ་སྲུང་ཆོས་སྐྱོང་འདི་ཚུ་དགྱེས་པའི་གི་རྟགས་དང་མཚན་མ་མེ་ཏོག་གི་ཆར་བབས་པ་ལ་སོགས་པ་འཇའ་འོད་སྣ་ལྔ་འཁྲིགས་པ་ལ་སོགས་པ་རྟགས་དང་མཚན་མ་མང་པོ་ཅིག་ཏེ་དེ་སྦེ་ཏེ་སྟོན་ཏེ་གི་སྦེ་ཏེ་བཞུགས་ནུག་ཟེར་ཞུ་ནི། ད་ཨ་ནཱ་ལས་སྦེ་ཏེ་ད་དགུང་ལོ་13་ལུ་ཏེ་ཡར་ཁྲི་མངའ་གསོལ་ཏེ་གདན་ས་ལུ་ཁྲི་མངའ་གསོལ་ཞུ་ཚར་སྦེ་སྦེ་ཏེ་ད་རུང་དགུང་ལོ་14་ལས་19་ཚུན་ཚོད་ཀྱི་ནང་འཁོད་ལུ་ཡང་བསྐྱར་ཏེ་སྐུ་ཡོན་འདི་ཚུ་གསན་བཞེས་འཕྲོ་མཐུད་དེ་གི་སྦེ་ཏེ་གནངམ་ད་ལུ་ཏེ་ད་ཨ་ནི་གི་སྐབས་ལུ་ཏེ་ད་ཡོངས་འཛིན་གཙོ་བོ་ཏེ་ང་བཅས་ར་མཁས་གྲུབ་རིན་པོ་ཆེ་ལྷ་དབང་བློ་གྲོས་ཀུན་མཁྱེན་རིན་པོ་ཆེ་གི་སློབ་མ་ཡོད་ན་མེད་ན་མཁས་གྲུབ་ལྷ་དབང་བློ་གྲོས་གདན་འདྲེན་ཞུ་སྟེ་གི་སྦེ་ཏེ་ཁོ་གི་ཞབས་ས་ལས་དགུང་ལོ་14་ལས་ཏེ་དགུང་ལོ་19་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་གཙོ་བོ་དུས་ཀྱི་འཁོར་ལོ་དང་རྡོ་རྗེ་གདན་བཞི་ལས་གསུངས་པའི་གི་ལག་རྩིས། དེ་བཟུམ་སྦེ་ཏེ་ད་མགུ་ཐག་སྦྲགས་ཏེ་གི་སྦེ་གཟའ་ལྔ་དུས་སྦྱོར་གྱི་རི་མོ་འདི་ཚུ་ད་ང་བཅས་ར་ས་རིས་བསྒྱུར་ཏེ་གི་སྦེ་ལྷབ། ཏེ་གཎྜི་དང་ལྕགས་སྨྱུག་ཟད་པ་ཙམ་དུ་གི་བར་དུ་ཏེ་རྩིས་འདི་ཚུ་ཨ་ནི་སྦེ་སྦྱངམ་མཛད་ཅི་ཨིན་ཟེར་མས། དེ་ལས་ད་བརྡ་སྤྲོད་པ་ཀ་ལ་པི་ཀ་གི་ཀ་ལ་པི་ཀ་གི་ད་ང་བཅས་ར་སྒྲ་ཡིག་གི་བསྟན་བཅོས་ཨིན་མས་ལགས། མཚམས་སྦྱོར་ལྔ་པ། དེ་ལས་མིང་ལས་རྐང་པ་དྲུག་པ་ལོ། ཀུན་ཤེས་རྐང་པ་བརྒྱད་པ་ལོ། ཀིརྟ་རྐང་པ་དྲུག་པ་ལོ། སྒྲ་མདོ་ཀ་ལ་པ་གི་བྱིངས་རྐྱེན་རྣམ་དབྱེ་ཚིག་སྡུད་ཚུ་ད་དེ་ཚུ་ཐམས་ཅད་ཆ་མཉམ་ར་ཏེ་བཤད་པ་རི་མོ་དང་བཅས་པ་སྦེ་གསན། ད་ཨ་ནི་གི་སྐབས་ལུ་སྒྲ་ཡིག་གི་ཨ་ནི་འདི་ཚུ་ཏེ་ད་ལེགས་ཤོམ་སྦེ་མཁྱེནམ་ལས་བརྟེན་ཏེ་གི་སྦེ་ཏེ་ད་རྒྱ་གར་གྱི་ཛོ་ཀི་ཟེར་སླབ་མས། དང་ཕུ་འབད་བ་ཅིན་ཨ་ནི་སཱ་དྷུ་བོད་ལུ་འོང་མི་ལེ་ཤ་ཡོད་དོ་མས་པ། ཨ་ནི་འདི་ཚུ་དང་གཅིག་ཁར་ལུ་སཾ་སྐྲྀ་ཏ་ནང་ལུ་ཏེ་ཁོ་གིས་ཏེ་ད་ང་བཅས་ཀྱི་སྐྱབས་མགོན་གོང་མ་གིས་ཏེ་རྒྱ་སྐད་སཾ་སྐྲྀ་ཏ་ནང་ལུ་ཨ་ནི་ཚུ་དང་གཅིག་ཁར་བློ་སླབ་ཚུགས་ཟེར་མས། དེ་གི་ནང་ལས་ལྷག་པར་དུ་ཏེ་ཛོ་ཀི་ཨ་མི་ན་ཐ་ཟེར་མི་ཅིག་ལོ་བརྒྱ་ཕྲག་འགྱོ་མི་ཅིག་ལས་ཏེ་ད་དེ་དང་གཅིག་ཁར་ལྟ་བུ་ན་བུ་ཏེ་ལེགས་སྦྱར་སཾ་སྐྲྀ་ཏ་གི་ཐོག་ལུ་སྦེ་ཏེ་དེ་ལས་གསུང་གྲོས་འདི་ཚུ་མཛད། ཨ་ནི་ལས་ཚེ་བསྲིང་གི་བཅུད་ལེན་ཏེ་ང་བཅས་ཚེ་བསྲིང་གི་ལག་ལེན་འདི་ཚུ་ཡང་ཏེ་ད་ཕྱག་ལེན་ཞུ་སྟེ་གི་སྦེ་ཨ་ནི་ཛོ་ཀི་ཨ་མི་ན་ཐ་ལས་ཏེ་ཨ་ནི་ཚེ་བསྲིང་གི་ཏེ་འདི་ཚུ་གདམས་ངག་འདི་ཚུ་ཞུ་སྟེ་གི་སྦེ་ལག་ལེན་འཐབ་ཅི་ཟེར་ཏེ་ལོ་རྒྱུས་དེ་སྦེ་ལོ་ཤུལ་ཤུལ་ལས་དེ་སྦེ་གསུང་མི་གི་ལུགས་འདུག་ལགས། ད་ཨ་ནི་གི་སྐབས་ལས་ར་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ངག་དབང་རྣམ་རྒྱལ་འདི་ཏེ་ད་ང་བཅས་ཀྱི་ཟས་འཚོ་བ་རགས་པ་མི་བཞེས་ཟེར་མས། ཀུན་མཁྱེན་གོང་མ་ཏེ་པདྨ་དཀར་པོ་བཟུམ་སྦེ་ར་འཚོ་བ་མེ་ཏོག་གི་བཅུད་ལེན་གཙོ་བོ་བསྟེན། ད་མེ་ཏོག་གི་བཅུད་ལེན་ཟེར་རུང་ཏེ་ད་ང་བཅས་ར་ཤ་ཁྲག་འདི་ཚུ་མ་བཞེས། ཏེ་ད་དཀར་གསུམ་མངར་གསུམ་གྱི་ཟས་འདི་ཚུ་ཏེ་གཙོ་བོ་བསྟེན་ཏེ་གི་བཞེས་སྨོ་ལགས། ད་དེ་ལས་ཞལ་ཟས་རགས་པ་ལུ་འཚོ་བ་སྤངས། ཏེ་ལྷག་པར་དུ་ལྷག་པའི་གི་ལྷ་ཏེ་རྗེ་བཙུན་འཇམ་དཔལ་དབྱངས་དཀར་པོ་ལུ་བསྙེན་སྒྲུབ་གནང་མི་གི་སྐབས་འདི་ལུ་དེ་གི་སྐབས་ལས་ར་ཏེ་ད་གཞན་དང་མ་འདྲ་བའི་གི་ཏེ་བསྐྱེད་རིམ་གྱི་དམིགས་པ་འདི་ཚུ་ཏེ་འཇམ་དཔལ་དབྱངས་དཀར་པོའི་གི་ཐུགས་ཀ་ལུ་ཏེ་ཤེས་རབ་ཀྱི་འཁོར་ལོ་གཡས་དང་ཏེ་ཡི་གུ་ཏེ་ཡིག་འབྲུ་གཡོན་དུ་འཁོར་ཏེ་གི་སྦེ་ཨ་ནི་གི་ཚུལ་ལུ་ཏེ་ངེས་ཤེས་བརྟན་པོ་སྦེ་བརྙེས་པའི་གི་ལོ་རྒྱུས་འདི་ཚུ་འདུག་ལགས། ད་དེ་དང་ཅོག་ར་འཐདཔ་སྦེ་ར་ཏེ་ད་རྗེ་སྟག་རྩེ་པད་དཀར་དབང་པོ་གི་ཞབས་ས་ལས་ཏེ་གཤིན་རྗེ་གཤེད་དམར་པོ་ལྷ་ལྔ་ཡི་དབང་བསྐུར། དེ་བཟུམ་སྦེ་གཤིན་རྗེ་གཤེད་རྒྱུད་ཀྱི་རྫོགས་རིམ་སྤྲོས་མེད་རྡོ་རྗེ་ཚིག་རྐང་། དེ་གི་གཤིན་རྗེ་གཤེད་ཀྱི་སྒོ་ནས་ལས་ཚོགས། ཏེ་དཔལ་རྡོ་རྗེ་འཇིགས་བྱེད་ཀྱི་དབང་དང་རྒྱུད་ལུང་མན་ངག་ད་རུང་ང་བཅས་ནཱ་འབྲུག་ལུ་ཏེ་ད་རྡོ་རྗེ་འཇིགས་བྱེད་ཀྱི་ཏེ་ཨ་ནི་བཏང་ནི་ཡོད་མི་འདི་ཚུ་ཏེ་ད་སྟག་རྩེ་སྤྲུལ་སྐུ་པད་དཀར་དབང་པོ་གི་ཞབས་ས་ལས་ཏེ་ཞུ་སྟེ་གི་སྦེ་ཏེ་དེ་སྦེ་ཏེ་བརྒྱུད་བརྒྱུདཔ་ཨིན་མས་ཟེར་ཞུ་ནི། ད་བཀའ་དང་བསྟན་བཅོས་མང་པོ་གི་ཏེ་ད་ང་བཅས་ར་ལུང་རྒྱུན་མི་མ་ཅིག་ཡོད་རིགས་རྣམས་དེ་དང་ཅོག་ར་འཐདཔ་སྦེ་ར་ཏེ་ང་བཅས་ར་ས་སྐྱ་བདག་ཆེན་བསོད་ནམས་དབང་པོ་གི་ཞབས་ས་ལས་ཏེ་གྲུབ་ཆེན་མཚོ་སྐྱེས་ལུགས་ཀྱི་དགྱེས་རྡོར་ལྷ་དགུ་གི་དབང་སྔོན་དུ་འགྲོ་བའི་སྒོ་ལས་ཏེ་རྩ་རྒྱུད་བརྟག་པ་གཉིས་པ་རྡོ་རྗེ་གུར་གྱི་རྒྱུད་དཔལ་སམ་བུ་ཊ་ཡི་རྒྱུད་གསུང་ངག་རིན་པོ་ཆེའི་ལམ་འབྲས་བུ་དང་བཅས་པ་ཏེ་ས་སྐྱ་པའི་གི་ལམ་འབྲས་ཟེར། ང་བཅས་བཀའ་བརྒྱུད་ནང་འབད་བ་ཅིན་ཕྱག་ཆེན། ས་སྐྱ་ནང་འབད་བ་ཅིན་ལམ་འབྲས་ཟེར་ད་ཡོད་ན་མེད་ན་ཨིན་མས་སྨོ་ལགས། ཏེ་ཨ་ནི་ཆོས་སྐོར་ཡོངས་རྫོགས་ཏེ་ད་ཞུ་སྟེ་གི་སྦེ་ཏེ་ད་ལོག་ཤུལ་ཤུལ་གསུང་མི་གསུངམ་མས། ཏེ་ས་ཆེན་བསོད་ནམས་དབང་པོ་འདི་ཏེ་ང་ལུ་བཀའ་དྲིན་ཆེ་བའི་གི་བླ་མ་ཅིག་ཨིན་ཟེར་ཏེ་སྐྱབས་མགོན་གོང་མ་ཁོ་ར་གིས་དེ་སྦེ་གསུང་ནི་ཡོད་ཟེར། ཏེ་གཞན་ཏེ་ད་ང་བཅས་ར་ཏེ་ད་སྤྱིར་བཏང་གི་ཏེ་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་གསུངམ་མས་སྨོ་ལགས། ཏེ་ད་སྒྲ་གསོ་བ་དེ་བཟུམ་སྦེ་ཏེ་ག་ཅི་ལོ། ག་ཅི་ལོ། ད་དུས་སྨ་རེ། རིག་པའི་གནས་ཆེན་ལྔ་དང་གནས་ཆུང་ལྔ་ཡོདཔ་སྨོ། ཏེ་ད་ག་ཅི་ལོ། བཟོ་དང་གསོ་བ། དེ་བཟུམ་སྦེ་སྒྲ་དང་ ད་གནས་ཆུང་ལྔ། དཔེར་ན་ལུ་ཚིག་སྒྲ་དང་ཚད་མ། བཟོ་དང་གསོ་བ། དེ་ལས་ནང་དོན་རིག་པ་ཟེར། ད་ཁྲི་རེ་སྐབས་སུ་ཚིག་དུང་ཁ་ཐོག་ཏུ་ཐོན་མི་བཏུབ་པས་ལགས། ཐུ་དང་ཨ་བ་བརྩི་བ་ཅིག་མི་ཐོན་ཟེར་སླབ་དོ་བཟུམ་སྦེ། ད་ཨ་ནི་ཏེ་རིག་པའི་གནས་ཆེན་ལྔ་དང་གནས་ཆུང་ལྔ་གི་གཙོ་བོ་གྱུར་པའི་གི་ད་ཆ་ལག་བཅས་པ་གསན་མི་གི་ཁར་ལུ་ཏེ་ཚད་མ་རིག་པའི་གི་གཞུང་ལུགས་འདི་ཚུ་ཡང་ཏེ་ད་རྣམ་དཔྱོད་ཀྱི་རྩལ་དུ་བཏོན། ཏེ་ད་ཕར་ག་ཅི་ལོ་གསང་ག་ཅི་ལོ་དྭགས་པོ་སློབ་དཔོན་གསང་ནེའུ་ཐོག་ཟེར་མི་འདི་དང་ཐུབ་བསྟན་གསེར་མདོག་ཅན་གྱི་དགེ་བཤེས་ད་ཨ་ནི་འདི་ཚུ་ལས་ཏེ་ད་བློ་གསལ་རིག་པ་སྨྲ་བ་འདི་ཚུ་ལས་ཏེ་ད་ཚད་མ་རིག་པའི་གི་རྣམ་གཞག་ཏེ་ད་གཏན་ལ་ཕབ་སྟེ་གི་མ་བཏུབ་བཏུབ་སྦེ་ཏེ་གསན་ཡི་ཟེར་མས། དེ་བཟུམ་སྦེ་ལྷག་པར་དུ་ཏེ་ད་ང་བཅས་ར་རིག་པའི་གི་གནས་ཆེན་ལྔ་ཡི་གི་ནང་ལས་ཏེ་ད་གཅིག་འདི་སྒྲ། གཅིག་འདི་ཚད་མ་སྨོ་ལགས། གཅིག་འདི་བཟོ། གཅིག་འདི་གསོ་བ། གཅིག་འདི་ནང་དོན་རིག་པ་ཟེརཝ་ད་ལུ་ཏེ་གདུལ་བྱ་སྤྱི་དང་བྱེ་བྲག་རྗེས་སུ་བཟུང་བ་ཟེར། ད་གདུལ་བྱ་སྤྱིར་བཏང་རྗེས་སུ་བཟུང་ནི་གི་ཆེད་དུ་ལུ་བཟོ་རིག་པ་འདི་ཤེས་དགོ་ཟེར་མས་པ། དེ་བཟུམ་སྦེ་གདུལ་བྱ་བྱེ་བྲག་ཏེ་རྗེས་སུ་བཟུང་ནི་གི་ཆེད་དུ་ལུ་ཏེ་ང་བཅས་ར་གསོ་བ་རིག་པ་ཟེར་མི་ནད་པ་འདི་ཚུ། ད་དེ་ལས་གཞན་བསྟན་པ་ལུ་ཏེ་ད་ང་བཅས་ར་འཁྲུལ་པ་ཚར་བཅད། དཔེར་ན་ལུ་ཚིག་གི་འཁྲུལ་པ་ཚར་བཅད་ནི་གི་དོན་དག་ལུ་ཏེ་སྒྲ་རིག་པ་འདི་ཤེས་དགོ་ཟེར། དོན་གྱི་འཁྲུལ་པ་ཚར་བཅད་ནི་གི་དོན་དག་ལུ་ཏེ་ང་བཅས་ར་ཚད་མ་རིག་པ་འདི་ཤེས་དགོ་ཟེར། དེ་གི་སྟེང་དུ་ལུ་ཏེ་ནང་རྒྱུད་ཏེ་ད་ནང་དོན་རིག་པ་ཟེར་བའི་སྐབས་དུ་ལུ་ཏེ་མདོ་སྡེ་སྣོད་གསུམ་དང་སྔགས་རྒྱུད་སྡེ་བཞི། ཏེ་ད་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་སྒྲུབ་པའི་གི་ཏེ་ཐབས་ལམ་གཙོ་བོ་འདི་ཨ་ནི་མས། ང་བཅས་ར་ཏེ་ད་རིག་པའི་གི་གནས་གཞན་འདི་ཚུ་ཤེས་པ་ཅིན་འདི་རབ་མས། ཏེ་མ་ཤེས་པའི་གི་འོག་ལས་ཏེ་ནང་པ་སངས་རྒྱས་པ་གི་གཙོ་བོ་འདི་ང་བཅས་ར་ཏེ་ད་མདོ་སྡེ་སྣོད་གསུམ་དང་སྔགས་རྒྱུད་སྡེ་བཞི་འདི་ལུ་ཏེ་ཐོས་བསམ་སྒོམ་གསུམ་གྱི་སྒོ་ནས་ཏེ་ད་ལམ་རིམ་པ་བཞིན་དུ་བགྲོད་ནི་འདི་ཁག་ཆེ་ཤོས་ཨ་ནི་མས། ཏེ་གཞན་ཡང་བཟོ་རིག་པ་ལུ་ཡང་ཏེ་མཁས་པ་མཛད་དེ་གི་སྦེ་ཏེ་ད་རི་མོ་འདི་ཚུ་ཧེ་མ་ལས་མ་ལྷབ་པར་མཁྱེན། ཨིན་རུང་ཏེ་སློབ་དཔོན་མ་བསྟེན་མི་གི་ཡོན་ཏན་ལུ་ངོ་མཚར་ཆེ་རྒྱུ་མེད་ཟེར། ཏེ་ད་ར་སློབ་དཔོན་བསྟེན་ཏེ་གི་སྦེ་ཏེ་ད་རིམ་པ་བཞིན་དུ་སྦེ་ལྷབ་སྟེ་འབདཝ་ད་ལུ་ཏེ་སྐུ་ཡི་གི་ཐིག་ཚད། དེ་བཟུམ་སྦེ་བདེ་གཤེགས་མཆོད་རྟེན་གྱི་གི་ཐིག། དཀྱིལ་འཁོར་གྱི་བྲིས་ཐིག། ཏེ་ཚོན་བཀྱེ་ནི་ལ་སོགས་པ་ཆ་མཉམ་ལེགས་ཤོམ་སྦེ་ཏེ་ད་སྦྱང་བ་མཐར་ཕྱིན་སྦེ་ར་ཏེ་དེ་སྦེ་ཏེ་བསླབ་སྦྱང་མཛད་ནུག་ཟེར་ཞུ་ནི། ཏེ་ད་ལྷ་ཡི་རིག་པ་སེང་གེ་ཟེར་ཏེ་ད་ལྷ་རིས་ཀྱི་སློབ་དཔོན་སེང་གེ་ཟེར་མི་འདི་གི་ཞབས་ས་ལས་ཨིན་མི་ཚུལ་ཅིག་ཡོད་ལགས། དེ་བཟུམ་སྦེ་ཏེ་ཕྱག་བཟོ་གི་འདུ་བྱེད་འདི་ཚུ་ཡང་ཏེ་ད་ཁོ་ར་གི་ཕྱག་བཟོ་ལྷག་པར་དུ་ཕྱག་གནམ་མེད་ས་མེད་ཕྱག་བཙན་དྲགས་ཨིན་ཟེར་མས་པ། གཙང་གཞུང་ཉ་མོ་ཞེས་པའི་གི་གཡུས་ཁ་ཅིག་ནང་ལུ་ཏེ་ད་བསོད་སྙོམས་ལུ་ཕེབས་ད་ལུ་ཏེ་བསོད་སྙོམས་ཟེར་ང་བཅས་འབད་བ་ཅིན་ཏེ་མེ་ཏོག་ལུ་ཕེབས་པའི་གི་སྐབས་འདི་ནང་ལུ་ཏེ་གནས་སྐོར་པ་ཅིག་གིས་ད་ཨ་ནི་ཅུ་གང་ཟེར་མི་ཅིག་འདུག་པ་སྨོ། ཨ་ནི་བོད་པའི་གི་ཨ་ནི་རྡོ་ཡི་གི་རིགས་ཚ་སུ་ཅིག་འོང་ནི་འདྲས། ད་ཨ་ནི་ཅིག་ཕུལཝ་ད་ལུ་ད་ཨ་ནི་གུ་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་གངས་རི་ཆེན་པོ་ཏི་སེ་གི་རྣམ་པ་སྦེ་ཏེ་བརྐོ། དེ་བཟུམ་སྦེ་ཨ་ནི་སྒྲོམ་ཡོད་པ་སྨོ། ང་བཅས་ནཱ་སྒྲོམ་ཟེར་བཏངམ་ད་ལུ་ནཱ་གི་འདི་མེན་མས། བོད་ལས་མར་ཐོན་མི་གི་སྒྲོམ་ཟེར་ཨ་ནི་བིམ་རྡོ་སྦོམ་ཅིག་འདུག་པ། ཨ་ནི་གུ་ལུ་གནས་བརྟན་ཡན་ལག་འབྱུང་གི་སྐུ་ཏེ་བརྐོ་སྟེ་གི་སྦེ་ཕྱག་གིས། དེ་བཟུམ་སྦེ་ཙན་དན་དཀརཔོ་ཅིག་གུ་ལུ་ཐུབ་དབང་གནས་བརྟན་16། དགེ་བསྙེན་ཧ་ཤང་རྒྱལ་ཆེན་བཞི་དང་བཅས་པའི་གི་ཏེ་སྐུ། ད་ཕར་ན་བཟའ་འདི་ཚུ་ཡང་འཇའ་ཟེར་ཅན་ཟེར་ད་རུང་སྐུ་རྐྱངམ་ཅིག་མེན་པར་དེ་གུ་ལུ་ན་བཟའ་འདི་ཚུ་ཡང་ཡོདཔ་སྦེ་བརྐོ་ཚུགས་ཟེར་མས། ཏེ་རྒྱ་བཟོ་ལས་ཀྱང་ཕུལ་དུ་ཕྱིན་པ་ཟེར། ད་དང་ཕུ་ཡང་རྒྱ་ནག་གི་ཏེ་ལག་རྩལ་འདི་ཚུ་གནམ་མེད་ས་མེད་ཏེ་ད་རྒྱ་བཟོ་ཟེར་མཆོག་ཏུ་གྱུར་པ་སྦེ་བརྩིཝ་མས་པ། དེ་བ་རྔམ་སྦེ། ད་ཨ་ནི་ཏེ་ད་ཙན་དན་དཀར་པོ་གི་སྐུ་ཁོ་གི་ཐུབ་དབང་གནས་བརྟན་16་དང་བཅས་པ་འདི་ཏེ་ལོག་ཤུལ་ཤུལ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གི་ཕྱག་ལུ་ཐོབ་ད་ལུ་གནམ་མེད་ས་མེད་ཀྱི་བསྔགས་བརྗོད་མཛད་དེ་གི་སྦེ་ཏེ་ད་ད་ལྟོ་རྟག་བརྟན་ཆོས་སྡེ་ཟེར་ཡར་གྲུབ་དབང་ཏཱ་ར་ནཱ་ཐ་གི་ཏེ་གདན་ས་རྟག་བརྟན་ཆོས་འཁོར་ཆོས་སྡེ་ནང་ལུ་ཏེ་བཞུགས་ཏེ་ཡོད་ཟེར་མས། དེ་དང་ཅོག་ར་འཐདཔ་སྦེ་ར་ཏེ་ང་བཅས་ར་དཔལ་ས་སྐྱ་པ་ཆེན་པོ་ཁོ་རའི་རྩ་བའི་བླམ་ཅིག་མས་སྨོ་ལགས། བསོད་ནམས་དབང་པོ་གི་ཐུགས་དམ་གྱི་རྟེན་སྦེ་གཡང་སྤྲེའུ་བཏགས་པའི་གི་རྡོ་ཅིག་ལུ་ཟེར་ཨ་ནི་གཡང་སྤྲེའུ་བཟུམ་གྱི་རྡོ་ཅིག་གུ་ལུ་དེ་ལས་ཏེ་ཀྱེ་རྡོ་རྗེ་ལྷ་དགུ་ཏེ་ཕར་ག་ཅི་ལོ་རེག་ལ་མ་འབྱར་བ་ཟེར་གནམ་མེད་ས་མེད་ཏེ་ད་ཨ་ནི་སྦེ་བལྟ་བ་ཅིན་གཅིག་ཁར་ཨ་ནི་སྦེ་རེག་རེགཔ་བཟུམ་སྦེ་ཕར་ནཱ་དེ་སྦེ་ཏེ་ད་བལྟ་བ་ཅིན་ཏེ་མ་འབྱར་བ་སྦེ་ཨ་ནི་སྦེ་རྣམ་པ་བཞུགས་པ་ལྟ་བུ་ཅིག་ཕུལ་ཏེ་གི་འབདཝ་ད་ལུ་ཏེ་ས་ཆེན་བསོད་ནམས་དབང་པོ་གནམ་མེད་ས་མེད་ཐུགས་མཉེས། དེ་ལས་ཁོ་རའི་གི་ཐུགས་དམ་གྱི་ཏེ་རྟེན་གྱི་གྲལ་ཁར་ལུ་བཙུགས་ཏེ་གི་སྦེ་ཏེ་དེ་སྦེ་མཛད་པའི་གི་ལོ་རྒྱུས་ཡོད་ཟེར་མས་ལགས། མཆོག་ཏུ་ངོ་མཚར་བའི་བསྔགས་བརྗོད་ཆེར་མཛད་པ་སོགས་ཕུལ་དུ་བྱུང་བའི་གི་བཟོ་རྩལ་ཏེ་ད་མང་དུ་སྣང་ཟེར། གཞན་ཡང་ད་ང་བཅས་ར་ད་གསོ་བ་རིག་པ་ཨིན་མས་སྨོ་ལགས། ད་གསོ་བ་རིག་པ་གི་ཁ་ཐུག་ལུ་འབད་ས་ཅིག་རུང་སྐུ་གཞོན་ནུ་གི་དུས་ལས་ར་ཏེ་ཁོང་ར་ཡར་བོད་ར་ལུང་ལུ་ཏེ་རུང་ཡར་ལས་མར་ཏེ་རྒྱལ་བ་གོང་མ་འབྲུག་ཆེན་གོང་མ་འདི་ཚུ་གི་ཏེ་ད་སྨན་བཅོས་ག་ཅི་ལོ་དྲུང་འཚོ་འདུག་པ། དེ་ལུ་སྐུ་ཡི་འཚོ་བྱེད་ཏེ་སྨན་པ་ཨ་ཐོབ་ཟེར་མི་ཅིག་ཡོད་ཟེར་མས། ཨ་ནི་གི་ཞབས་ས་ལས་ཏེ་ནད་ཀྱི་ངོས་འཛིན་རྩ་ཆུ་བརྟག་པ་སྨན་སྦྱང་ནི་གི་ལག་ལེན་འདི་ཚུ་ལེགས་ཤོམ་སྦེ་ར་སྦྱང་སྟེ་གི་དེ་བཟུམ་སྦེ་ཏེ་གཞན་ཏེ་ད་འདི་ཚུ་ལེགས་ཤོམ་སྦེ་ར་མཁྱེན་ཟེར་མས་ལགས། དེ་གིས་མ་དོ་བར་ཏེ་ད་ང་བཅས་ར་ཏེ་སྨན་གྱི་རྒྱུད་བཞི་འདུག་པ་སྨོ། ཏེ་རྩ་རྒྱུད་བཤད་རྒྱུད་ག་ཅི་ཨིན་ན་ད་ཨ་ནི་རྩི་ནི་འདུག་པ། ཏེ་རྒྱུད་བཞི་ལ་སོགས་པའི་གི་ད་སྨན་དཔྱད་ཀྱི་ཏེ་གཞུང་མང་པོ་འདི་ཚུ་ལུ་ཡང་ཏེ་གཟིགས་རྟོག་མཛད། སྨན་པ་མཁས་པ་མང་པོ་ལས་ཏེ་ད་སྨན་གྱི་སྐོར་ལས་དོགས་གཅོད། ཏེ་དེ་ལས་ལོག་ཤུལ་ཤུལ་ལས་གསུངས་མི་ཟེར་མས། ཁོ་གིས་ཤིན་ཏུ་ནས་ཀྱང་རྙེད་པར་དཀའ་བའི་གི་སྨན་འདི་ཚུ་ཏེ་ང་གིས་ང་བཅས་ར་ཐོབ་པར་དཀའ་བའི་གི་སྨན་འདི་ཚུ་འབད་བ་ཅིན་ཆོས་སྐྱོང་འདི་ཚུ་ལུ་ཕྲིན་ལས་བཅོལ་ཞིནམ་ལས་ལོག་ཤུལ་ཤུལ་དེ་སྦེ་སྒྲུབ་ནི་ཨིན་ཟེར། སྨན་གྱི་བྱིན་རླབས་ཀྱི་ད་ཕབ་རྟགས་འདི་ཚུ་འབད་བ་ཅིན་ཏེ་མཁའ་འགྲོ་འདི་ཚུ་གི་ཕྱག་ལས་ལེན་ནི་གི་རྩིས་ཡོད་ཟེར། ད་ཨ་ནི་སྦེ་གསུངས་མི་གསུངས་མས། ཏེ་གཞན་ད་ད་ལྟོ་ནཱ་སྐུ་ཡོན་སྦྱང་མི་གི་སྐབས་ལས་ཨིན་སྨ་རེ། ད་ཡར་ལས་མར་འབྲུག་ཆེན་གྱི་ཏེ་ང་བཅས་ར་ཡང་སྲིད་ཀྱི་སྐོར་ལས་ཀྱི་རྙོག་དྲ་འདི་ལོགས་སོ་སོ་སྦེ་ར་ཁ་གསལ་སྦེ་ར་བཤད་དགོ་པས་ལགས། ད་ཕྱོགས་གཅིག་ལས་ལ་ལུ་ཅིག་གིས་སླབ་མས་ལགས། ད་དེ་ཚུ་གི་རྙོག་དྲ་འདི་ད་ཧེ་མ་ལས་ཀྱི་ལོ་རྒྱུས་ཨིན་པས། ཏེ་ད་ང་བཅས་ར་མ་བཤད་པར་བཞག་རུང་ཡང་ཏེ་ད་འདི་ད་ད་རེས་ནངས་པ་གི་དུས་ནང་ལུ་གནམ་མེད་ས་མེད་ཀྱི་མཁོ་ཅིག་མིན་འདུག་ཟེར། ཏེ་ང་ལུ་ཏེ་ད་བསླབ་པ་རྒན་པ་མཆེད་གྲོགས་རྒན་པ་ལེ་ཤ་ཅིག་གིས་དེ་སྦེ་གསུངས་མི་ཐོན་ཡི་ལགས། ད་ལ་ལུ་ཅིག་གིས་སླབ་མས་ལགས། ད་རེས་ནངས་པ་གི་ཏེ་ཨ་ལུ་སྐུ་མཆེད་གཞོན་པ་འདི་ཚུ་གིས་དེ་ཚུ་གནམ་མེད་ས་མེད་ལོ་རྒྱུས་ཤེས་དགོཔ་ཁག་ཆེ་ཟེར། བརྒྱུད་པའི་གི་ལོ་རྒྱུས་འདི་མ་ཤེསཔ་འདྲཝ་ཅིག་འབད་བ་ཅིན་ད་དེ་ལས་བརྟེན་ཏེ་སྦེ་ང་བཅས་ར་ཉ་དང་ཉུང་མ་བསྲེས་ཟེར། ཆུ་དང་ཨོམ་སླ་བསྲེས་ཟེར་འགྱོཝ་ཨིན་པས་ཟེར། ད་དེ་ནང་ལུ་ཨ་ཙི་ཅིག་ང་ར་ཡང་ཏེ་ད་སྟབས་བདེ་ཏོག་ཏོ་ཅིག་ཏེ་འདི་ག་དེ་སྦེ་དྲག་ག་ཟེར། ཏེ་ཡང་ན་ཏེ་དེ་གསལ་ཞིང་གསལ་བ་སྦེ་ར་ཏེ་རོགས་ཕར་ཡིག་ཆ་ནང་ལུ་འདི་མ་བཏུབ་བཏུབ་སྦེ་ར་བཀོད་དེ་འདུག། ཏེ་བཤད་དགོ་ན་ཟེར། ཡང་ན་ད་དེ་ཚུ་ཏེ་གནམ་མེད་ས་མེད་ཅིག་བྱེད་ཅིག་མིན་ནུག། ད་འདས་པའི་གི་ལོ་རྒྱུས་ཨིན་པས། ལོ་400་གི་ཧེ་མ་གི་ལོ་རྒྱུས་སྨོ་ལགས། འདས་པ་ཐམས་ཅད་མཐོང་མི་འགྱུར། དེ་ལྟས་དྲན་པའི་ཡུལ་དུ་འགྱུར་ཟེར། ད་རེ་ཞིག་བཏང་སྙོམས་སྦེ་བཞག་ད་ན་ཟེར། ད་ང་ར་ཡང་ད་ལྟོ་ཧ་ལམ་ཏེ་ཐེ་ཚོམ་གྱི་ཕྱོགས་ལུ་ཅང་སུ་ཅིག་ཡོད་ཟེར་ཞུ་ནི། ད་མ་ཤེས་པར་བཞག་ད་གེ་ཟེར་བ་ཅིན་འདི་ཏེ་ད་རེས་ནངས་པ་གི་དུས་ཚོད་ཨ་ནེམ་ཅིག་ནང་མར་ལྷོདཔ་ད་ལུ་ང་བཅས་ར་གི་ཏེ་ད་རྗེས་འཇུག་ཏེ་ལེ་ཤ་ཅིག་ར་འདུག་ལགས། ཐབ་ཐོབ་ག་ཨིན་ཀུན་མ་ཤེས་མི། ཏེ་ད་ཡང་ན་རང་ལུགས་ཟེར་མི། ཡང་ན་གཞན་ལུགས་ཟེར་མི་ཨིན་མས། ཡང་ན་ཆོས་ཀྱི་ཁ་ཐུག་ལས་ཀྱི་གནས་སྟངས་ག་དེ་སྦེ་བྱུང་བྱུངམ་ཨིན་ན་མ་མཁྱེན། ཡང་ན་སྲིད་ཀྱི་ཁ་ཐུག་ལས་ཏེ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ག་མ་མཁྱེན། ཏེ་ཧ་ལམ་ཏེ་ཡུདཔ་ཅིག་ཏེ་ད་བོང་རྒན་ཉི་མས་མཐོང་བ་ལྟར་ཟེར་རྩྭ་དཀརཔོ་ཅིག་མི་ཡོད་ས་ལུ་འགྱོ་ཚུགསཔ་ཅིག་སྦེ་ཨིན་མས་ལགས། ད་ཨ་ནི་འདི་ཚུ་ལུ་གནས་སྟངས་བལྟཝ་ད་ཏེ་སེམས་སྐྱོ་ཡི་ན། ག་དེ་སྦེ་འབད་ཨིན་ན་མ་ཤེས་པས། ད་ག་དེ་སྦེ་ཟེར་མི་ཅིག་ཨིན་ན་དུས་ཚོད་ཅིག་སྦེ་ནཱ་ལྷོདཔ་ཨིན་ན་ཟེར། ཏེ་དེ་སྦེ་སླབ་པའི་སྐབས་སུ་ལུ་རང་ར་ཏེ་དྲག་དྲག་འདྲཝ་ཁེ་ཁེ་འདྲཝ་སྦེ་ཏེ་དེ་སྦེ་འགྱོཝ་ཨིན་པས་ལགས། ད་ཨ་ནི་འདི་ཚུ་གི་གནས་སྟངས་ལུ་བལྟ་སྟེ་འབདཝ་ད་ཨིན་ཅི་མིན་ཅི་དེ་གི་ལོ་རྒྱུས་འདི་ཤེས་དགོཔ་བཟུམ་ཅིག་ད་འདུག་ལགས། དེ་གི་ལོ་རྒྱུས་འདི་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལྟོ་ཡང་ནཱ་ལས་ཕར་དེ་སྦེ་ར་བཞག་པ་ཅིན་ཏེ་ད་ཉ་དང་ཉུང་མ་བསྲེས་ཏེ་གི་འགྱོ་ནི་གི་ཉེན་ཁ་སྦོམ་སྦེ་ར་ཏེ་ད་མཐོངམ་མས་ཟེར། ད་ཕྱོགས་གཅིག་ལས་འབདཝ་ད་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་གསུངས་མི་སྨོ་ལགས། ཏེ་གསུངས་དོ་བཟུམ་སྦེ་ཏེ་ད་ཁ་ཙ་ཁོ་རའི་གི་རྣམ་ཐར་ཀུན་ཏུ་བཟང་པོའི་ཟློས་གར་ནང་ལུ་དེ་ལས་ཏེ་ག་ཅི་ལོ། ཐམས་ཅད་སྒྱུ་མ་སྦྱངས་པ་འདི་ཡི་ངོར། ཏེ་ད་ཙན་དན་སྟེའུ་ཉམས་ཤིང་ཆོས་ཀྱི་ལས་ཟེར་སྨོ། ཏེ་ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར་གསུངས་མི་གི་སྐབས་སུ་ལུ་ད་དེ་བཟུམ་མའི་གི་ཁོང་ར་ཡང་ཏེ་རྒྱལ་བའི་སྲས་པོ་དེ་ཚུ་གི་ངོ་ནང་ལས་ཏེ་ཆ་མཉམ་ར་ཆོས་ཐམས་ཅད་སྒྱུ་མ་ལྟ་བུ་སྦེ་སྦྱངས། ཙན་དན་དང་སྟེའུ་མཉམ། ས་དང་བོང་བ་མཉམ། དེ་ལས་ཏེ་ག་ཅི་ལོ། ཐམས་ཅད་སྒྱུ་མ་སྦྱངས་པ་འདི་ཡི་ངོར། གནོད་བྱེད་པ་དང་ཕན་འདོགས་མཚུངས་གྱུར་པས། ཙན་དན་སྟེའུ་ཉམས་ཤིང་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། དེ་བ་འདི་ཐོས་བསམ་སྒོམ་གསུམ་གྱི་སྒོ་ལས་སྦེ་ཏེ་འབད་ནི་མ་གཏོགས་ཅིག་པོ་དེ་བཟུམ་སྦེ་ལོ་རྒྱུས་ཏེ་དང་ཕུ་གི་ལོ་རྒྱུས་ར་རུ་འདི་ཚུ་ཏེ་ག་ཅི་བཤད་དེ་འབད་བ་ཅིན་ཏེ་ད་ནད་རོ་རྙིངམ་ཡར་ལྷོང་ནི་ཅིག་ཨིན་མས་མནོ་སྟེ་གི་སྦེ་ད་ཨ་ནི་སྦེ་མནོ་བསམ་བཏང་དོ་ལགས། ད་དེ་ཚར་གཅིག་ད་ལྟོ་དཔྱད་གཞི་སྦེ་བཞག་གེ་ཟེར་ཞུ་ནི། ཏེ་ནཱ་ཕར་ད་ད་རེས་ནངས་པ་གི་མི་མང་གི་འོས་བསྡུ་གི་ཐོག་ལས་སྦེ་འགྱོ་དགོ་པས་སྨོ་ལགས། ད་གང་མང་མི་འདི་གི་ཕྱོགས་སུ་ལུ་ཏེ་ཁྱེད་ར་དེ་ནང་ལུ་ཐུགས་འཆར་རེ་བསྐྱེད། ཏེ་ཨིན་ཅི་མིན་ཅི་ད་དེ་ཚུ་ཡང་ཏེ་ཤེས་དགོཔ་འདུག་སྨ་རེ། ད་དེ་ཅིག་མ་ཤེས་པ་ཅིན་ལཱ་ཁག་ཨིན་མས་ཟེར་བ་ཅིན་དེ་ལས་ང་གིས་ང་ར་གིས་ག་ཤེས་གོ་ཤེས་ཅིག་ཏེ་ང་ར་གིས་ག་ཤེས་གོ་ཤེས་ཟེར་རུང་གསརཔ་ག་ནི་བཟོ་དགོཔ་མིན་ནུག་རུང་ཡིག་ཆ་འདི་ཚུ་ནང་འདུག་ལགས། ཏེ་དེ་ནང་ལས་ཏེ་ཤེས་ནི་ཨིན་པས། ཏེ་ཧེ་མ་ང་ཡང་ད་རེས་ནངས་པ་སྐྱེས་སྐྱེསཔ་ཨིན་མས་སྨོ་ལགས། ལོ་400་གི་ཧེ་མ་ལུ་ང་ཡང་མེད། ད་རེས་བར་ང་གིས་མི་ཤེས་ཟེར་ཞུ་ནི། ཏེ་ཨིན་རུང་ཆ་མཉམ་ར་ཡིག་ཆ་ལུ་བརྟེན་དགོ། ད་དེ་སྦེ་མེན་ཨ། ད་དེ་བཟུམ་མའི་གི་ཏེ་ད་ལོ་རྒྱུས་ཉག་ཉོག་ཏེ་གནམ་མེད་ས་མེད་འབད་དགོཔ་མིན་ནུག། ཏེ་ང་བཅས་ར་ཆ་མཉམ་ར་ཏེ་འབྲུག་པ་བཀའ་བརྒྱུད་ཟེར་མི་འདི་ནང་ཕན་ཚུན་ཏེ་ད་གཅིག་གིས་གཅིག་ལུ་དག་སྣང་དང་དེ་ཚུ་སྦྱང་སྟེ་གི་སྦེ་ཏེ་འབད་དེ་གི་ཏེ་འགྱོ་ནི་མ་གཏོགས་ཅིག་ད་དེ་བཟུམ་མའི་གི་ལོ་རྒྱུས་སླབ་སྟེ་གི་ཁུངས་མིན་ནུག་ཟེར་རུང་ཡང་དེ་ལས་རོགས་མཁྱེན་དགོ་མི་མ་པ་ལས་ར་ཏེ་གནད་ཁག་མཁྱེན་དགོ་མི་ཡོད་མི་འདི་ཚུ་གིས་ཏེ་དཔེ་ཆ་ནང་གཟིགས་ད་ཏེ་སྨོ་ཤིག་ཕར་ག་དེམ་ཅིག་ཁ་གསལ་སྦེ་འདུག། ཏེ་དེ་མེན་པར་སྤྱིར་བཏང་ཏེ་ང་བཅས་ར་ཏེ་ད་དབང་རྟུལ་དད་པའི་གི་རྗེས་འབྲང་འདི་ཚུ་གིས་ཏེ་དབང་དུ་བཏང་པ་ཅིན་དེ་བཟུམ་མའི་གི་གནམ་མེད་ས་མེད་ཀྱི་ཏེ་ལོ་རྒྱུས་ཅིག་མ་སླབ་རུང་ཡང་བཏུབ་ནི་བཟུམ་སྦེ་ཏེ་ང་ར་གིས་དེ་སྦེ་ཚོར་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གང་ལྟར་ཡང་ད་བཟོ་རིག་པ་འདི་ཚུ་གིས་ཏེ་དབང་དུ་བཏང་པ་ཅིན་འདི་ཏེ་ད་ད་ཅི་ཞུ་ཡི་སྨོ་ལགས། ཏེ་ད་གནམ་མེད་ས་མེད་ཀྱི་ཕུལ་དུ་ཕྱིན་པ། ཏེ་རིག་པའི་གི་གནས་གཞན་ལུ་ཡང་མཁྱེན་མི་གི་ཁར་ལུ་ལྷག་པར་དུ་བཟོ་རིག་པ་འདི་ལུ་གཞན་དང་མ་འདྲ་གི་ཕྱག་འཚལ། ད་ནངས་པ་ཡང་ང་བཅས་ཏེ་ད་སྐྱབས་མགོན་གོང་མའི་གི་ཏེ་ ཕྱག་གི་དེམ་ལེ་ཤ་མཇལ་ནི་འདུག་སྨོ་ལགས། དེ་ལས་ཐ་ན་གཞན་འདི་ལུ་ཏེ་ང་བཅས་ར་དཀོན་མཆོག་གི་མཆོད་པའི་གི་དོན་དག་ལུ་བཟོ་རིག་པའི་གི་ཁོངས་སུ་ར་ཨིན་ལགས། སྤོས་སྦྱོར་ཡི་གི་ད་སྤོས་སྦྱོར་གྱི་ཏེ་ད་ཕྱག་ལེན་འདི་ཚུ་ཡང་ལེགས་ཤོམ་སྦེ་གནང་། སྤོས་སྦྱོར་གྱི་བསྟན་བཅོས་མཛད་ཅི་ཟེར་མས། ད་དེ་ཧེ་མ་ཨ་ནི་ང་བཅས་ཀྱི་སྐྱབས་མགོན་གོང་མའི་གི་དེ་ལས་ཨ་ནི་སྤོས་སྦྱོར་གྱི་བསྟན་བཅོས་འདི་ཕྱག་ལེན་གཞི་བཞག་གི་ཐོག་ལས་སྦེ་ཏེ་ང་བཅས་ཀྱི་གྲྭ་ཚང་ནང་འབད་བ་ཅིན་སྤོས་ཀྱི་སློབ་དཔོན་ཟེར་སྤོས་པའི་སློབ་དཔོན་ཟེར་བཀལ་ནི་འདུག་པ་ལགས། ཡོདཔ་ཅིག་ལས་རྒྱུན་ཉམས་སོངམ་མས། ད་ཨ་ནི་ལག་ལེན་བསྟར་ཏེ་ར་ཡོདཔ་མས། ད་ད་རེས་ནངས་པ་དཔལ་འབྲུག་པ་རིན་པོ་ཆེ་གི་སྤོས་སྦྱོར་གྱི་བསྟན་བཅོས་འདི་ད་ཡོད་ག་མེད་ག་ཡང་མ་ཤེས། ད་བསྟན་བཅོས་ཡོད་ཟེརཝ་ཅིག་མ་གཏོགས་ཅིག་པོ་ང་བཅས་ཀྱིས་ག་ནི་ཡང་མཇལ་མ་ཚུགས་ཟེར་ཞུ་ནི། ད་ཡོད་པ་ཅིན་ཧེ་མ་ལ་ལུ་ཅིག་གིས་སླབ་མས། ཕར་ནཱ་ལེནྡྲ་ལུ་བཞུགས་པའི་གི་དཀྱིལ་འཁོར་སློབ་དཔོན་བསོད་ནམས་ཟེར་མི་ཅིག་ཡོད་པ་ལགས། ཨ་ནི་ང་བཅས་ཀྱི་ཀུན་མཁྱེན་རིན་པོ་ཆེ་གིས་ཡར་ལས་མར་གྱི་ཏེ་སྤོས་སྦྱོར་གྱི་ལག་ལེན་འདི་ང་བཅས་ར་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་མཛད་བཞག་པའི་གི་ཏེ་སྤོས་སྦྱོར་གྱི་ལག་ལེན་འདི་མ་ཉམས་པར་ད་ཨ་ནི་དཀྱིལ་འཁོར་སློབ་དཔོན་བསོད་ནམས་ཟེར་མི་འདི་གིས་ཏེ་མཁྱེན་ཟེར་ད་ཁོ་ནི་གཤགས་སོ་ནུག། ཏེ་ཁོ་ལས་ད་ཁོ་གི་སློབམ་ཏེ་ད་ལྟོ་ཕར་རུ་དབང་འདུས་ཕོ་བྲང་གི་ང་བཅས་ར་སྤོས་བཟོ་མི་སྨོ་ལགས། ཏེ་ད་ལྷ་དབང་དྲི་ལྡན་ཟེར་མི་འདི་ཨ་ནཱ་གི་ཏེ་སྤོས་བཟོ་མི་སྦྱིན་བདག་ཏེ་ད་ལྷ་དབང་ཚེ་རིང་འདི་རུ་ཨ་ནི་ང་བཅས་ར་གི་དཀྱིལ་འཁོར་སློབ་དཔོན་བསོད་ནམས་ཀྱི་སློབ་ཕྲུག་ཨིན་ཟེར་མས་པ་ལགས། ཁོ་ལས་ལྷབ་ལྷབ་ཨིན། ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྤོས་སྦྱོར་གྱི་མན་ངག་འདི་ཚུལ་དང་མཐུན་པ་སྦེ་ལག་ལེན་ཏེ་ད་ཆ་ཚང་ཨ་ནི་ཏེ་བརྒྱུད་པ་མ་ཉམས་པ་ཁོང་ལུ་ཡོད་ཟེར་མི་ཅིག་དེ་སྦེ་གོ་ཡི་ལགས། ད་དེ་ལྷ་དབང་ཚེ་རིང་ཁོ་ར་དང་གཅིག་ཁར་ཕྱད་དྲི་བ་ཅིན་ད་ལྟོ་ལྷ་དབང་ཚེ་རིང་ཕར་བཞུགས་ནུག་པ་ཏེ་སྨོ་ཤིག་ལགས། ད་ཨ་ནི་འདི་ཚུ་ཡང་ཁག་ཆེ་ཟེར་ཞུ་ནི་ལགས། ད་རེས་ནངས་པ་སྤོས་འདྲཝ་མ་འདྲཝ་ཏེ་ལེ་ཤ་ཐོན་ནི་འདུག། ཏེ་རེ་ཏེ་རེ་རེ་ལུ་ཏེ་བརྒྱུད་པའི་མན་ངག་རེ་ཡོདཔ་འོང་ལགས། རོགས་སྨིན་གླིང་འབད་བ་ཅིན་སྨིན་གླིང་གི་ཕྱག་བཞེས་དེ་ར་འདུག་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་རོགས་དགེ་ལུགས་ནང་འབད་བ་ཅིན་དགེ་ལུགས་ཀྱི་སྤོས་ཀྱི་ཕྱག་བཞེས་དེ་ར་ཡོདཔ་འོང་། ས་སྐྱ་ནང་འབད་བ་ཅིན་ས་སྐྱ་གི་ཡོདཔ་འོང་། ཏེ་ང་བཅས་ར་ཏེ་བཀའ་བརྒྱུད་ནང་འབད་བ་ཅིན་ཏེ་ད་ང་བཅས་ནཱ་གི་ད་ལྷོ་འབྲུག་ཟེར་རུང་གདན་ས་བརྒྱུད་པ་ཟེར་རུང་གཅིག་ཨིན་མས་ལགས། ཏེ་ད་ལྷོ་འབྲུག་ཟེར་མི་འདི་གནམ་མེད་ས་མེད་ར་མ་འབད་བ་ཅིན་ད་གདན་ས་བརྒྱུད་པ་འདི་གུ་གཙོ་བོ་སྟོན་པ་ཅིན་མི་དྲག་ག་ཟེར་མནོཝ་མས་ལགས། བཀའ་བརྒྱུད་ཀྱི་མ་ལག་ངོ་མ་འདི་ཏེ་མ་གཞི་ངོ་མ་འདི་གདན་ས་བརྒྱུད་པ་ཨིན། གདན་ས་བརྒྱུད་པ་འདི་མ་པ་ར་མ་ཉམས་པར་ཏེ་དཔལ་འབྲུག་པ་རིན་པོ་ཆེ་ནཱ་ལུ་བྱོན་ཏེ་གི་སྦེ་ཧེ་མ་ལྟོ་ཏེ་ཕ་ཇོ་འབྲུག་སྒོམ་ཞིག་པོ་བྱོན་མི་སྐབས་ལུ་ཡང་གདན་ས་བརྒྱུད་པ་ལས་མར་སྦེ་འོངམ་ཨིན་ལགས། ཏེ་ཨིན་རུང་ཏེ་ཁོ་ནཱ་ལྷོ་ལུ་བསྟན་པ་སྤེལ་ཏེ་བཞུགསཔ་ད་ལུ་ལྷོ་འབྲུག་ཟེར་མི་ཐ་སྙད་ཅིག་ད་ཨ་ནི་གི་སྐབས་ལས་ཨ་ཙི་ཙི་བྱུང་བྱུངམ་མ་གཏོགས་བྱུང་ཡོངས་གྲགས་མ་འགྱོ་བས་ལགས། ཏེ་ས་ཆུ་སྦེ་ལྷོ་འབྲུག་ཟེར་མི་འདི་ཏེ་བྱུང་ནི་ཐ་སྙད་ཅིག་བྱུང་མི་དེ་འབདཝ་ད་གནམ་མེད་ས་མེད་དར་ཁྱབ་མེད། ཏེ་དེ་དར་ཁྱབ་འོང་དགོཔ་ཅིག་མིན་ནུག་པ། ཏེ་ད་ད་རེས་ནངས་པ་འབདཝ་ད་ང་བཅས་ར་གདན་ས་བརྒྱུད་པ་དེ་ར་ཨིན་ཟེར་ཞུ་ནི། ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ད་གདུལ་བྱ་ལྷོ་ལུ་བབས་ཏེ་ལྷོ་ལུ་བྱོནམ་མ་གཏོགས་ཅིག་པོ་ཕྱག་བཞེས་ཏེ་ང་བཅས་ར་དབང་རྒྱུད་མན་ངག་ཏེ་ད་ལྟ་སྒོམ་སྤྱོད་གསུམ་ཏེ་ཡར་ལས་མར་ཕ་ཆོས་བུ་ཆོས་གསེར་གྱི་ཕྲེང་བ་འདི་ཚུ་ཆ་མཉམ་ར་གདན་ས་བརྒྱུད་པ་ལས་མར་འོངམ་མ་གཏོགས་ཅིག་པོ་ནཱ་ལྷོ་ལུ་གསརཔ་བཟོ་བཟོཝ་ག་ཏེ་མེད་ག་ཅི་མེད་པ་ཏེ་སྨོ་ཤིག་ལགས། ད་དེ་ཚུ་ཞོར་ཁར་སྦེ་ཨིན་སྨ་རེ་ལགས། ད་ཨ་ནི་འབདཝ་ད་ལུ་ད་དགུང་ལོ་18ལས་13ཚུན་ཚོད་ནང་འཁོད་ལུ་ད་ཁྲི་མངའ་མ་གསོལ་བར་འབད་ནི་འདི་གིས་དེ་མན་ཆད་གཅིག་སྦེ་བརྩི། ད་ཨ་ནཱ་ལུ་གཙོ་བོ་ཡབ་བསྟན་པའི་ཉི་མ་ཁོ་ར་གིས་ཏེ་གཙོ་བོ་གྱུར་པའི་གི་ད་དཀྱིལ་འཁོར་གྱི་ཕྱག་ལེན་གར་ཐིག་དབྱངས་གསུམ་ང་བཅས་ར་བཀའ་བརྒྱུད་པའི་གི་གདམས་ངག་ཏེ་དབང་ལུང་མན་ངག་ཁྲིད་གསུམ་འདི་ཚུ་བཞེས། ཏེ་ད་དགུང་ལོ་14ལས་ཡར་19ཚུན་ཚོད་ཀྱི་ནང་འཁོད་ལུ་ཡོངས་འཛིན་དམ་པ་ལྷ་དབང་བློ་གྲོས་སྟག་རྩེ་སྤྲུལ་སྐུ་པད་དཀར་དབང་པོ་ལ་སོགས་པ་ཏེ་གཞན་ཡང་ཏེ་ང་བཅས་ར་མཚན་ཉིད་ཀྱི་སློབ་དཔོན་སྒྲ་ཡི་གི་སློབ་དཔོན་བསྟེན་མི་ལེ་ཤ་ཡོད་ལགས་སོ་སོ། ཨ་ནི་འདི་ཚུ་གི་ཞབས་ས་ལས་ཏེ་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་འདི་ཚུ་ཏེ་ད་ཁྲི་མངའ་འདི་གསོལ་ཚར་ཡི། བོད་རང་ལུགས་ཀྱི་གདན་འཛིན་ངོ་མ་ཨིན་ལགས། ཨིན་ཏེ་འབད་དེ་འབད་ས་ཅིག་རུང་དེ་ལས་ཏེ་ཕྱག་ལཱ་ད་དེའི་སྐབས་སུ་ལུ་ཡང་ཁོ་ར་མེས་པོ་མི་ཕམ་ཆོས་ཀྱི་རྒྱལ་པོ་བཞུགས་ཏེ་ཡོད་གདན་ས་ལུ། དེ་ལས་ཡབ་བསྟན་པའི་ཉི་མ་ཡོད་ནི་འདི་གིས་ད་ཁོང་ལུ་གནམ་མེད་ས་མེད་ཐུགས་འགན་སྦོམ་ག་ནི་ཡང་མིན་འདུག་པ་ཏེ་སྨོ་ཤིག་ལགས། ཨ་ནི་འབད་ནི་འདི་གིས་དེའི་སྐབས་ལུ་བོད་རང་ལུགས་ལུ་ཏེ་ད་གདན་ས་བརྒྱུད་པ་ལུ་ང་བཅས་ར་ཆོས་རྒྱལ་ཏེ་ད་ང་བཅས་ར་འབྲུག་ཆེན་ཏེ་འབྲུག་པ་ཡབ་མེས་སྲས་གསུམ་ཟེར། ཏེ་འབྲུག་ཆེན་ཡར་སྐུ་གོང་མ་འབྲུག་ཆེན་ཏེ་ད་མི་ཕམ་ཆོས་ཀྱི་རྒྱལ་པོ། དེའི་གི་སྲས་མི་ཕམ་བསྟན་པའི་ཉི་མ། དེའི་སྲས་ང་བཅས་ར་ཏེ་སྐྱབས་མགོན་ངག་དབང་རྣམ་རྒྱལ་ཏེ་དུས་གཅིག་ཏུ་བཞུགས་ཏེ་ཡོད་དེ་གིས་གདན་ས་ལུ་གནམ་མེད་ས་མེད་ཀྱི་ཏེ་སྐྱིད་པའི་གི་ཉི་མ་ཤར། ཏེ་ད་ཨ་ནི་སྦེ་བོད་རང་ལུགས་ལུ་ཏེ་ང་བཅས་ར་ལུགས་གཉིས་ཀྱི་བསྟན་པ་ཏེ་གནམ་མེད་ས་མེད་དར་ཞིང་རྒྱས་པའི་གི་སྐབས་ཨིན་མས། ཨ་ནི་སྦེ་བཞུགས་ཅིག་གི་སྐབས་ནང་ལུ་དེ་ལས་ཏེ་ང་བཅས་ར་ག་ཅི་ལོ། ཉིམ་དྲོ་བ་སྤང་གི་ལུ་ལུ་དྲོ། སྤང་དྲོ་ས་བྱ་མོ་དྭངས་མ་ཟེར་མི་འདི་འཇིག་རྟེན་པའི་གི་དཔྱེ་གཏམ་སླབ་དོ་བཟུམ་སྦེ་ཨ་ནཱ་ལས་འགོ་བཙུགས་ཏེ་ཏེ་ད་ཆོས་ཀྱི་ཁ་ཐུག་ལས་ག་ནི་ཡང་མེད། ངོ་མ་འདི་ཏེ་ད་སྲིད་དང་འབྲེལ་བའི་གི་ཁ་ཐུག་ལས་འབད་ཞིནམ་ལས་ཏེ་ད་སྐུ་གོང་མ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་འདི་གུ་སྙད་བཏགས། ཏེ་སྐུ་གོང་མ་པདྨ་དཀར་པོ་གི་ཡང་སྲིད་འདི་ལུ་ཡང་ཏེ་ད་གྲུབ་ཆེན་དཔག་བསམ་དབང་པོའི་ཡང་སྲིད་མེན་ཟེར་མ་པ་ལས་ར་མེན་ལགས། ཀུན་མཁྱེན་རིན་པོ་ཆེ་ཁོ་ར་གི་ལུང་བསྟན་འདུག། དེ་འབདཝ་ད་ལུ་ཏེ་ད་ངག་དབང་རྣམ་རྒྱལ་གྱི་ལུ་གནང་མི་གི་ལུང་བསྟན་བཟུམ་ཅིག་གསལ་པོ་ཏེ་དཔག་བསམ་དབང་པོ་ལུ་མེད་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་སངས་རྒྱས་ཀྱི་སྤྲུལ་པ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་འདི་བྱོན་ནི་ག་ཏེ་བྱུང་། ཏེ་ཨ་ནཱ་ལུང་བསྟན་གསལ་པོ་ཆ་ཚང་ཡོད་མི་འདི་ཏེ་སྐུ་ངོ་མ་སྦེ་ངོས་འཛིན་ཞུ་ནི་མ་གཏོགས་ཅིག་པོ་ཏེ་གཞན་དང་གཞན་ཏེ་ད་དེ་ད་ དེ་གི་འབྲེལ་ཡི་གི་ཏེ་ད་བྱིན་གྱིས་བརླབས་ལེ་ཤ་ཐོན་འོང་ཏེ་ལགས། ཏེ་ཁྲོ་ཉམས་ར་ཏེ་སྐུ་ངོ་མ་སྦེ་ཏེ་ངོས་འཛིན་ཞུ་དགོཔ་ཅིག་མིན་ནུག་མནོཝ་མས། ཏེ་ང་འབད་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ད་ཕྱོགས་ཞེན་སྦེ་མེན་མས་ལགས། ཡར་ལས་མར་ལུང་དང་ཏེ་ད་རྒྱབ་རྟེན་གྱི་ལུང་ཟེར་འོང་སྨོ་ལགས། དེ་སྒྲུབ་བྱེད་ཀྱི་རིགས་པ་ཟེར་འོང་མས། ད་ལུང་དང་རིགས་པ་ལུ་བརྟེན་ཏེ་གི་སྦེ་ཏེ་བལྟ་ཞིནམ་ཅིག་ཕར་བློ་གཟུ་བོར་གནས་ཏེ་གི་བལྟ་དགོ་ལགས། ཨ་ནི་གི་སྐབས་ལུ་ང་ངག་དབང་རྣམ་རྒྱལ་གྱི་གྲྭ་བུ་སློབ་ཨིན་སྨ་རེ་ཟེར། ད་ད་རེས་ཨིན་ཅི་མིན་ཅི་ངག་དབང་རྣམ་རྒྱལ་འདི་ཏེ་བདེན་དགོ་ཟེར་ལོ་རྒྱུས་སྦེ་མེན་པར་ཞིནམ་ད་སྤྱིར་གྱི་སྒྲུབ་པ་བཀའ་བརྒྱུད་པ་ཨིན་པ་ཅིག་གི་ཁ་ཐུག་སྦེ་བཞག། དེ་གི་ནང་དེ་ཉིད་ལས་བློ་བླ་མ་ལུ་གཏད་དེ་གི་སྦེ་ལུང་ཚད་མ་ལུ་ཡིད་ཆེས་པ་ཅིག་གི་རྗེས་སུ་འབྲང་སྟེ་གི་སྦེ་དེ་ཉིད་བདེན་འཛིན་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཡང་སྲིད་འདི་ག་ཨིན་ན་ཟེར་བ་ཅིན་གཉིས་ཆ་ར་ཨིན་མས་པ་ལགས། དེ་འབདཝ་ད་ལུ་གཙོ་ཆེ་ཆུང་དང་རྒྱ་ཆེ་ཆུང་གི་ཁྱད་པར་ཅིག་བལྟ་དགོཔ་འདུག་པ། མ། དེ་དང་ཅོག་ར་འཐདཔ་སྦེ་ང་བཅས་ར་ཆེ་བ་གཉིས་ལྡན་གྱི་ཁ་ཐུག་ལས་འབད་ས་ཅིག་རུང་ད་འབྲུག་ཆེན་ངག་དབང་རྣམ་རྒྱལ་བཟུམ་ཅིག་འབད་བ་ཅིན་ཏེ་ད་དཔལ་ལྡན་འབྲུག་པའི་གི་གདུང་འདི་ལུ་གཙང་པ་རྒྱ་རས་ཁོ་ར་ཏེ་ད་གདུང་འདིར་སྤྲུལ་པ་དགུ་རུ་ལུང་བསྟན་མི་གི་ལུང་བསྟན་གྱི་གྲལ་ཁར་ཚུད་སོང་ནུག་པ་ཏེ་སྨོ་ཤིག་ལགས། དེ་ལུ་ཡང་ཏེ་ང་བཅས་ཀྱིས་གནམ་མེད་ས་མེད་དགོས་པ་ཆེན་པོ་ཅིག་འདུག། གཙང་པ་རྒྱ་རས་ཀྱི་ཏེ་ལུང་བསྟན་ཏེ་ད་ཨ་ནི་གི་རྙོག་དྲ་འདི་ལས་བརྟེན་ཏེ་གི་སྦེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་འདི་ལུ་ཏེ་གཙང་པ་རྒྱ་རས་ཀྱི་སྐུ་ཁོ་ར་ཚར་དགུ་བྱོན་ནི་ཟེར་མི་འདི་ཨ་ཙི་ཅིག་ཨ་ནཱ་ལས་ཉམས་ཆག་ཞུགས་ཏེ་གི་སྦེ་ཏེ་ཡར་སོང་ཞིནམ་ཏེ་ང་བཅས་ར་དམ་ཚིག་གི་སྲས་ཞུ་ཟེར་སླབ་དོ་བཟུམ་སྦེ་མས་སྨོ། ཏེ་དེ་གི་ལུང་བསྟན་འདི་ཚུ་ལས་གནས་མ་ཚུགས་པར་ཏེ་དཔལ་ལྡན་འབྲུག་པའི་གི་གདུང་འདི་དེ་ལས་ཏེ་གདུང་འདིར་སྤྲུལ་པ་དགུ་ལུང་བསྟན་མི་གི་ནང་ལས་ད་ཧ་ལམ་ཏེ་གཉིས་པ་ལས་རྫོགས་འགྱོ་མི་འདི་མེན་ན་དེ་མེན་ན་ཟེར་མནོ་ཡི་ལགས། ད་ཨ་ནི་གི་ལོ་རྒྱུས་འདི་ཚུ་ལུ་ད་དཔྱད་པ་རྐྱབ་ལེགས་ཤོམ་སྦེ་ར་དེ་འབད་དགོ་པ་ཅིན་ནཱ་ལས་མར་བློ་ལེ་ཤ་ཐོན་ནི་ཨིན་པས་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཨ་ནི་བཟུམ་མའི་གི་ལོ་རྒྱུས་འདི་ག་ཅི་མངམ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ད་འཛམ་བུ་གླིང་ནང་ལུ་ཆོས་ལུགས་ལེ་ཤ་ཡོད་པའི་ནང་ལས་ཏེ་ད་ཉུང་ཤོས་འདི་ར་ནང་པ་སངས་རྒྱས་པ་ཨིན་ལགས། ནང་པ་སངས་རྒྱས་པའི་གི་ཆོས་ལུགས་ནང་ལུ་ཡང་ཐེག་ཆེན་ཐེག་དམན་གསང་སྔགས་ཟེར་ཏེ་ཡོད་པའི་གི་ནང་ལས་ཉུང་ཤོས་འདི་གསང་སྔགས་འདི་ཨིན་ཟེར་ཞུ་ནི། གསང་སྔགས་ཀྱི་ནང་ལས་ད་རུང་ཏེ་ང་བཅས་ར་ཏེ་བོད་རྒྱལ་ཁབ་ནང་ལུ་ཧེ་མ་གནམ་མེད་ས་མེད་དར་ཞིང་རྒྱས་ཏེ་ཏེ་སྡོད་སྡོད་པ་ར་ཏེ་རྒྱ་དམར་ཀླ་ཀློའི་དཔུང་གིས་ཨ་ནེམ་ཅིག་སྦེ་ཏེ་གཏོར་ཏེ་འབད་ག་ལས་ད་ད་རེས་ནངས་པ་ཏེ་གསང་སྔགས་ཀྱི་བསྟན་པ་འབད་མི་ནང་ལུ་ཡང་ད་ཉུང་སུ་ཉུང་སུ་སྦེ་འགྱོ། ཏེ་ཨ་ནི་སྦེ་དེ་ནང་དེ་ཉིད་ལས་ད་ང་བཅས་ཀྱི་འབྲུག་རྒྱལ་ཁབ་བཟུམ་ཅིག་གི་དབང་དུ་བཏང་སྟེ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་མི་འབོར་ར་གནམ་མེད་ས་མེད་མེད་ལགས། མི་འབོར་གནམ་མེད་ས་མེད་ཀྱི་མེད་པའི་གི་ནང་ལས་དེ་ནང་ལུ་ཆོས་ལུགས་ཏེ་སྤྱིར་བཏང་གི་ང་བཅས་ར་ནང་པ་གི་ཁ་ཐུག་ལས་ཆོས་ལུགས་རྣམ་པ་བཞི་ཆ་ར་འདུག་ཟེར་ཞུ་ནི། བཀའ་བརྒྱུད་འདུག། ས་སྐྱ་འདུག། རྙིང་མ་འདུག། དགེ་ལུགས་འདུག། དེ་བཟུམ་སྦེ་ད་བཀའ་བརྒྱུད་པའི་གི་ནང་ལས་ང་བཅས་ར་དེ་ནང་ལུ་བཀའ་བརྒྱུད་ད་རུང་ཤངས་པ་བཀའ་བརྒྱུད་ནང་ལུ་ཞུགས་མི་ཡོད་ལགས། ཀམ་ཚང་བཀའ་བརྒྱུད་ནང་ཞུགས་མི་ལེ་ཤ་ཡོད་ལགས། དེ་བཟུམ་སྦེ་ང་བཅས་ར་འབྲུག་པ་བཀའ་བརྒྱུད། ཏེ་འབྲུག་པ་བཀའ་བརྒྱུད་འབྲི་གུང་བཀའ་བརྒྱུད་ནང་ལུ་ཞུགས་མི་རེ་རེ་གཉིས་གཉིས་ཡོད་ལགས། ཅོག་ར་འཐདཔ་སྦེ། ད་འབྲུག་པ་བཀའ་བརྒྱུད་ཀྱི་ནང་ལས་ད་རུང་ཏེ་ད་ང་བཅས་ར་འབྲུག་ཆེན་དཔག་བསམ་དབང་པོ་ལས་མར་བརྒྱུད་པའི་གི་ཏེ་འབྲུག་ཆེན་སྐུ་ཕྲེང་རིམ་བྱོན་འདི་ཚུ་གི་རྗེས་སུ་འབྲང་། ཀུན་མཁྱེན་པདྨ་དཀར་པོ་གི་ཏེ་ཡང་སྲིད་འདི་ཏེ་ད་འབྲུག་ཆེན་སྐུ་ཕྲེང་རིམ་བྱོན་འདི་ཚུ་སྦེ་ཏེ་དེ་གུ་ལུ་གཞི་བཞག་འགྱོ། ཏེ་ད་ང་བཅས་ཁ་ཐུག་ལས་མར་ངག་དབང་རྣམ་རྒྱལ་འདི་གདན་ས་བརྒྱུད་པ་ཙམ་ཅིག་ཨིན་ཟེར་ཏེ་རྩིས་མི་གི་ཕྱོགས་ཅིག་དེ་ར་ཡོད། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཏེ་ད་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་ཏེ་ངག་དབང་རྣམ་རྒྱལ་གྱི་ཏེ་རྗེས་སུ་ཞུགས་ཏེ་གི་སྦེ་ཨིན་མས། བྱེ་མཐའ་གི་ཕོཝ་འབག་ཐེབས་ཅིག་ཁ་ལས་ཏེ་ཁོ་ར་ལས་ཏེ་ད་ཁོ་གི་སྐུ་དང་གྲིབ་མ་ལས་བརྟེན་ཏེ་ཞུགས་ས་དེ་ནང་ལུ་ཐོས་བསམ་སྒོམ་གསུམ་འབད་དེ་གི་འགྱོ་མི་གི་སྡེ་ཚན་ཅིག་ཡོད་ལགས། ཨ་ནི་སྡེ་ཚན་ཅིག་ཡོད་པའི་གི་ནང་ལས་ད་རུང་དེ་ནང་ལུ་ཡང་ཏེ་ང་བཅས་ར་ནང་གསེས་ཀྱི་ཞིབ་དཔྱད་ནང་དེ་སྦེ་རྐྱབ་བལྟ་བ་ཅིན་ཏེ་ཨིན་ནི་འདི་ཏེ་ད་ང་བཅས་ར་ག་ཅི་ལོ་ཨ་ནི་མེན་པར་ལྟས་ངན་བྱམས་བྱིའུ་བཟུམ་སྦེ་བྱ་ཁལ་སྟོནམ་ད་བྱི་ཁལ་རྒྱུག། བྱི་ཁལ་སྟོནམ་ད་བྱ་ཁལ་ཟེར་སླབ་དོ་བཟུམ་སྦེ་འབད་མི་འདུག་པ། ཨིན་མས། ག་ཏེ་ར་འབད་ས་ཅི་རུང་ཏེ་ད་ང་ངག་དབང་རྣམ་རྒྱལ་གྱི་གྲྭ་བུ་སློབ་ཨིན་ཟེར་སླབ་ནི་འདི་ལུ་ཡང་གནམ་མེད་ས་མེད་ཀྱི་གཡང་ཟ་སྟེ་གི་ཏེ་སྡོད་མི་གི་ཏེ་སྡེ་ཚན་ཅིག་དེ་སྦེ་འདུག་ཟེར་ཞུ་ནི་ཨིན་མས། ཏེ་དེ་ཏེ་གང་ཟག་རང་རང་སོ་སོ་གི་ཏེ་ད་བློ་ཡི་འདོད་པ་ཨིན་མས་ལགས། ཏེ་ཨིན་ཅི་མིན་ཅི་ཏེ་བཙན་དབང་གིས་སྦེ་བུ་སྤང་བྱེད་ཀྱི་མ་ཎི་བཟུམ་སྦེ་འགྱོ་མི་བཏུབ་པས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཡང་ཏེ་གནམ་མེད་ས་མེད་ར་མང་རུང་ཡང་ཏེ་ད་ད་ཅི་ཅིག་མིན་ནུག། ཏེ་ང་བཅས་ཀྱི་ལྷག་བསམ་གྱི་རྣམ་ཐར་གྱི་ཐོག་ལས་སྦེ་ཕར་ཞུ། ཏེ་གཞི་ཨ་ནི་གུ་བཞག་སྟེ་གི་སྦེ་གནམ་མེད་ས་མེད་ཀྱི་རྙོག་དྲ་ཐོནམ་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཚ་སུ་ཅིག་སྦེ་ཏེ་ཡུདཔ་ཅིག་ཏེ་མཚམས་འཇོག་འབད་བཞག། ཏེ་ཁོ་རའི་གི་རྣམ་ཐར་ངོ་མ་འདི་ཏེ་ད་མར་བཤད་དེ་གི་སྦེ་དེ་བཟུམ་སྦེ་སྲིད་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཚུ་ཏེ་དེ་ཅིག་སྦེ་མཚམས་འཇོག་འབད་དེ་བཞག་ད་པ་ཅིན་ག་དེ་སྦེ་འཚམས་ག་ཟེར། ཏེ་རེ་ཞིག་ཏེ་ད་སྤྲང་པོ་ང་ར་ཏེ་ད་ཆོས་མེད་འཇིག་རྟེན་མེད་ག་ནི་མེད་པའི་གི་ཁ་ཐུག་ལས་ཀྱི་ད་ཤ་ཞེན་ཅན་གྱི་གང་ཟག་ཅིག་མེན་པ། ཏེ་ད་ནུས་པ་དང་དེ་ཚུ་ག་ནི་མེད་དེ་འབད་ས་ཅིག་རུང་ཏེ་ལགས་ང་བཅས་ར་རོ་ཁྱི་བཟུམ་སྦེ་ཁྱི་ཟ་ས་ལས་ཧབ་ཟེར་སྨོ། ཏེ་དེ་ལུ་ཏེ་ད་ཆུམ་ཚད་མའི་སྒང་ལས་དེ་དང་གཅིག་ཁར་འདྲེས། དེ་གི་བྱིན་རླབས་ཏེ་ཞུགས་རུང་འདྲ་མ་ཞུགས་རུང་འདྲ། ཏེ་ད་དེ་གི་འབྲེལ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སེམས་ཀྱི་གཏིང་ནང་ལུ་ར་ཏེ་དེ་ཕར་ལྷན་སྐྱེས་ཀྱི་ཨ་ནི་ལྷན་སྐྱེས་ཀྱི་བདག་འཛིན་བཟུམ་སྦེ་ཡར་སོང་ནུག་པ། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ལཱ་ཁག་འདུག་ཟེར་ཞུ་ནི་ད་ཨིན་མས། ཏེ་ ད་ཨ་ནི་སྦེ་འབདཝ་ད་ཏེ་ཕྱོགས་གཅིག་ལས་ཏེ་ཆགས་སྡང་བཟུམ་སྦེ་ཕྱོགས་རིས་བཟུམ་སྦེ་འགྱོཝ་མས། ཨིན་རུང་ཏེ་ད་ག་ཅི་ལོ་ཏེ་རང་གིས་འདི་རང་གིས་བདག་འཛིན་མ་འབད་བ་ཅིན་རང་གིས་འདི་རང་གིས་ཁུངས་མ་བཀལ་བ་ཅིན་ཏེ་རང་ལུ་ཉམས་ཟེར་མི་འདི་ད་ཨ་ནཱ་བ་དེ་སྦེ་བྱུངམ་མེན་ན་ལོ། ཏེ་རུང་ལ་ལུ་ཅིག་འདི་རུང་བཏང་སྙོམས་ཀྱི་ངང་དུ་སྦེ་དེ་ཅིག་བཙོང་མི་ནུག་པ་ལགས། ག་དེ་སྦེ་འབད་རུང་བཏུབ་པའི་བཞུགས་མི་འདུག་ལགས། ཏེ་དེ་ལེགས་ཤོམ་མས། ཁྱོད་ཀྱི་ཁ་ཐུག་ལས་འབད་བ་ཅིན་དེ་ཚུ་ལུ་རྗེས་སུ་ཡི་རང་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གནས་སྐབས་ཅིག་ད་ཚར་ཅིག་བསམ་བློ་བཏང་དགོ་པས་ཟེར་ཞུ་དོ་ལགས།